དཔལ་ལྡན་འཇིག་རྟེན་དབང་ཕྱུག་ཐམས་ཅད་ཀྱི། ཅོད་པན་སྤྱི་བོར་གྱུར་པ་ཆོས་ཀྱི་རྒྱལ། མཐའ་ཡས་འགྲོ་ལ་ཕན་བདེ་བྱེད་པ་པོ། དཔལ་ལྡན་འབྲུག་པའི་ཞབས་ལ་གུས་ཕྱག་འཚལ་ཟེར། ད་ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞལ་སྔ་ནས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད། ད་རིམ་པ་བཞིན་དུ་བཤད་པའི་ནང་གསེས་འབྲུག་པ་བཀའ་བརྒྱུད་ཀྱི་སྐོར། ད་དེ་ནང་ལུ་ཡང་ཏེ་ཡར་ལས་མར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་དང་པོ་ཆེ་བ་དཔའ་སྤྱང་གཉིས། བར་དུ་ཆེ་བ་རྒྱ་འབྲས་གཉིས། ཐ་མ་ཆེ་བ་ལོ་རྒོད་གཉིས་ཟེར་མི་འདི་གིས་ཏེ་སྟོད་འབྲུག་གནམ་གྱི་སྐར་མ། སྨད་འབྲུག་ས་ཡི་དྲེག་པ། བར་འབྲུག་ཉི་ཟེར་གྱི་རྡུལ་ཟེར། ད་ཨ་ནི་འདི་ཚུ་བྱུང་བྱུངམ་ཨིན་པས་ལགས། ད་དེ་ལས་གདན་ས་བརྒྱུད་པ་ཟེར་བ་ལས་ཏེ་ང་བཅས་ར་དཔལ་ལྡན་འབྲུག་པ་ནང་ལུ་ཏེ་གཙང་པ་རྒྱ་རས་ལས་ཆོས་བརྒྱུད་རྣམ་པ་བཞི་ཏེ་གྱེས་ཏེ་འོང་མི་གི་ཏེ་ནང་གསེས་ལུ་ཏེ་ད་དང་པོ་ཆེ་བ་དཔའ་སྤྱང་གཉིས་དང་བར་དུ་ཆེ་བ་རྒྱ་འབྲས་གཉིས་ལུ་གྱེས་པ་འདི་ལུ་དེ་ལས་ང་བཅས་ར་བར་འབྲུག་ཟེར་གཅིག་ཏུ་བསྡོམས་ཏེ་བཞག། དེ་ལས་ཐ་མ་ཆེ་བ་ལོ་རྒོད་གཉིས་ལས་གྱེས་པ་འདི་ལུ་རྒྱལ་བ་ལོ་རས་པ་ལས་སྨད་འབྲུག་ས་ཡི་དྲེག་པ། རྒྱལ་བ་རྒོད་ཚང་པ་ལས་སྟོད་འབྲུག་གནམ་གྱི་སྐར་མ། ད་ཨ་ནི་ཨིན་མས་ལགས། ད་ནཱ་ལས་མར་ཏེ་ཆོས་རྗེ་ཁོ་རའི་གི་སྐུ་ཡི་དབོན་པོ་ཏེ་དབོན་ཆེན་སངས་རྒྱས་དབོན་ཆེན་རས་པ་ལས་དབོན་རས་དར་མ་སེང་གེ་ལས་མར་འབད་འབད་ཞིནམ་ལས་ཏེ་གདན་ས་བརྒྱུད་པ་ཟེར། ད་དཔལ་ལྡན་འབྲུག་པའི་ཆོས་བརྒྱུད་འདི་ནང་ལུ་ད་ཨ་ནི་ཁག་བཞི་གཙོ་བོ་འདི། ད་དེ་ལས་གྱེས་པའི་གི་ཡན་ལག་ཕྲན་བུ་ཕྲན་བུ་ཏེ་ལེ་ཤ་ཏེ་བྱུང་ནུག། ཨིན་རུང་ཡང་ཏེ་རྩ་བའི་གི་ཏེ་ཁོ་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་དངོས་སློབ་ལས་ཏེ་མར་བརྒྱུད་གྱེས་པའི་གི་ཏེ་དཔལ་ལྡན་འབྲུག་པ་སྟོད་སྨད་བར་གདན་བཞི་ཟེར། ད་ཨ་ནི་བཞི་འདི་ནང་འདུཝ་མས་ལགས། ད་ཨ་ནི་ང་བཅས་ཀྱི་ཐུགས་ཁར་བསྣམ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དཔལ་ལྡན་འབྲུག་པ་སྟོད་སྨད་བར་གདན་བཞི་ཟེར་བའི་སྐབས་སུ་ལུ་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར་ད་ཨ་ནཱ་བཞག་ནི། ཏེ་ལོག་ཤུལ་ཤུལ་ང་བཅས་ར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་ཕྲིན་ལས་གནམ་མེད་ས་མེད་དར་ཞིང་རྒྱས་ཏེ་ཏེ་བྱུང་མི་སྐབས་ལས་ཏེ་གཞུང་འབྲུག་ཟེར་མི་ཅིག་ཏེ་ཐ་སྙད་དེ་སྦེ་བྱུང་ནུག་ཟེར་ཞུ་ནི། ཨིན་རུང་ཏེ་གནམ་མེད་ས་མེད་ར་ཏེ་ཡོངས་གྲགས་མེད། ཏེ་ཧེ་མ་ཡར་ལས་མར་ཁོ་རའི་གི་ང་བཅས་ར་ཏེ་གཙང་པ་རྒྱ་རས་ཁོ་ར་ལས་མར་ཏེ་ད་ཁོ་རའི་གི་དངོས་སློབ་ལས་མར་བརྒྱུད་པའི་གི་ཏེ་དཔལ་ལྡན་འབྲུག་པའི་གི་ཏེ་ད་གྱེས་ཚུལ་གྱི་དབང་དུ་བཏང་བ་ཅིན་ཏེ་རྩ་བ་བཞི་ཨིན་པས་ལགས། ད་སྟོད་འབྲུག་སྨད་འབྲུག་བར་འབྲུག་གདན་ས་བརྒྱུད་པ་ཟེར། ད་དེ་གི་ནང་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཏེ་ད་རིགས་ལས་མར་སྦེ་ཏེ་རིམ་པ་བཞིན་དུ་སྦེ་སྐྱོང་སྟེ་གི་སྦེ་ཏེ་ད་འབྲུག་གི་གདན་ས་ལྟེ་བ་རྣམ་པ་གཉིས། ཏེ་ད་ར་ལུང་དང་འབྲུག་གཉིས་ཨིན་པས། ད་ཨ་ནི་གཉིས་ཀྱི་ཏེ་གདན་འཛིན་མཛད་དེ་གི་སྦེ་ཏེ་རྩ་བ་འདི་གདན་ས་གི་མ་འདི་ར་ལུང་ཨིན། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་ར་གི་ཞལ་སྔ་ལས་ར་ར་ལུང་འདི་གདན་ས་གི་མ་གྱིས་ཟེར། གཞན་རྣམས་དེའི་ཡན་ལག་ཏུ་ཁྱེད་ཀྱིས་བསྐྱང་དགོ་ཟེར། ད་སློབ་མ་འདི་ཚུ་ལུ་ཏེ་ཞལ་ཆེམས་དེ་སྦེ་གནང་སྟེ་འབདཝ་ད་ལུ་ད་ར་ལུང་འདི་གདན་ས་གི་མ་སྦེ་བརྩིཝ་ཨིན་ལགས། ད་ཨ་ནཱ་ལུ་ཏེ་ད་ག་གིས་ཏེ་གདན་ས་སྐྱོང་ཡི་ཟེར་བ་ཅིན་ཏེ་གཙང་པ་རྒྱ་རས་ཁོ་རའི་གི་སྐུ་ཡི་གི་ཏེ་རིགས་ལས་མར་ཏེ་ད་རྒྱ་རིགས་ཟེར་སླབ་ཨིན་པས་སྨོ། ད་ཨ་ནི་སྦེ་རིམ་པ་བཞིན་དུ་སྦེ་སྐྱོང་སྟེ་གི་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་བར་དུ་ལུ་ཏེ་གདན་རབས་ཡར་ལས་མར་གསེར་གྱི་ཕྲེང་བ་ཏེ་སྤྱིར་བཏང་གི་གདན་རབས་ནོར་བུའི་ཕྲེང་བ་ཟེར་ཏེ་དེ་སྦེ་བརྩིཝ་ཨིན་པས་ལགས། ཏེ་ར་ལུང་གི་གདན་ས་བརྒྱུད་པ་འདི་ད་ཨ་ནི་སྦེ་བྱུང་། ཏེ་ད་སྐྱབས་མགོན་ངག་དབང་རྣམ་རྒྱལ་གྱི་སྐབས་ལས་ཏེ་བོད་ལུ་ང་བལྟ་བ་ཅིན་ཏེ་གདན་ས་བརྒྱུད་པ་གི་གདུལ་བྱ་ཕྲིན་ལས་འདི་ཨ་ནེམ་ཅིག་སྦེ་རྫོགས། དེ་ལས་བོད་ལུ་ཏེ་ད་ང་བཅས་ར་ཏེ་སྡེ་སྲིད་གཙང་པ་ལ་སོགས་པ་དང་གཅིག་ཁར་ལུ་ཏེ་གནས་སྐབས་ལྟར་སྣང་གི་ཙམ་དུ་ལུ་དེ་ལས་ཏེ་དཔེར་ང་བཅས་ར་ཀུན་མཁྱེན་རིན་པོ་ཆེ་ཏེ་མི་ཕམ་པདྨ་དཀར་པོ་གི་སྐུ་ཡི་ཡང་སྲིད་ཀྱི་ཏེ་སྐོར་ལས་འགྲིག་མ་འགྲིག་བྱུང་སྟེ་གི་སྦེ་ཏེ་སྐྱབས་མགོན་ངག་དབང་རྣམ་རྒྱལ་ཆིབས་ཁ་ལྷོ་ལུ་བསྒྱུར་ཏེ་གི་བྱུང་མི་འདི་ཏེ་ཕྱི་ལྟར་དུ་འབད་བ་ཅིན་ཏེ་ལྟར་སྣང་ལུ་སྡེ་སྲིད་གཙང་པའི་གི་སྡེ་གཟར་ཟེར། ནང་ལྟར་དུ་འབད་བ་ཅིན་ཆོས་སྐྱོང་ཡེ་ཤེས་མགོན་པོ་གིས་ང་བཅས་ཀྱི་ཁ་བཞི་ལྷོ་ཡི་རྒྱལ་ཁམས་འདི་དེ་ལས་དཔལ་འབྲུག་པ་རིན་པོ་ཆེ་ལུ་གདུལ་བྱ་གི་ཞིང་སྦེ་ཕུལ་ཏེ་གི་སྦེ་ཏེ་ང་བཅས་ར་ལྷོ་མོན་པའི་གི་ཡུལ་ན་གནས་པའི་གི་སེམས་ཅན་དེ་དག་ཐམས་ཅད་ཀྱི་ཁ་རྗེ་དང་བསོད་ནམས་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་བྱུངམ་ཨིན་ཟེར་མི་འདི་ཏེ་བླ་མ་རྒྱལ་བ་གོང་མ་འདི་ཚུ་གིས་ཡང་ནས་ཡང་དུ་གསུངས་ཏེ་ཡོད་ལགས། དེ་གི་ཁུངས་ཤེས་མི་འདི་ཚུ་གིས། ད་ཁུངས་མ་ཤེས་མི་འདི་ཚུ་གིས་འབད་བ་ཅིན་ཏེ་ལོ་རྒྱུས་སོ་སོ་ལས་མར་བཤད་འགྱོ་སྟེ་གི་སྦེ་ཏེ་བྱུང་ཚུལ་ཅིག་དེ་ར་ཡོད་མི་འདི་ང་བཅས་ར་འཇིག་རྟེན་གྱི་འགྲོ་སྟངས་ཨིན་ཟེར་ཞུ་ནི། ཨིན་རུང་རང་གི་ཁ་ཐུག་ལས་དེ་གི་ལོ་རྒྱུས་གཙང་མ་དང་ཁུངས་གཙང་མ་ཤེས་དགོཔ་འདི་ད་རང་ལུགས་ཀྱི་འགན་ཁུར་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ཅིག་སེམས་ཁར་བཞག་དགོ་མི་འདི་ཏེ་ང་བཅས་རའི་གི་ནང་ལུ་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་དེ་དག་ཐམས་ཅད་ཆ་མཉམ་ར་གདན་ས་བརྒྱུད་པ་ཟེར། དཔལ་ལྡན་འབྲུག་པ་སྟོད་སྨད་བར་གདན་བཞི་ཟེར་གྱི་ནང་ལས་གདན་རབས་ནོར་བུའི་གི་ཕྲེང་བ་འདི་ཏེ་མ་ཉམས་པར་སྐྱབས་མགོན་ངག་དབང་རྣམ་རྒྱལ་གྱིས་ ར་ལུང་ལས་སྦེ་ཏེ་ནཱ་བྱོན་མི་གི་སྐབས་ལུ་ར་ལུང་གི་ནང་རྟེན་དང་བཅས་པ་ཆོས་སྐྱོང་དང་བཅས་པ་དེ་བཟུམ་སྦེ་ཏེ་ཡར་གྱི་ར་ལུང་གི་གཟུངས་ནི་ཡོད་པའི་གི་འབུམ་སྡེ་གི་རིགས་ཡར་གྱི་བཀའ་སྲུང་རྒྱལ་སྲིད་ཀྱི་རིམ་པ་ཆ་མཉམ་ང་བཅས་ཀྱི་ཏེ་ནཱ་ལྷོ་ལུང་པ་བསྣམས་བྱོན་ཏེ་གི་སྦེ་ནཱ་ལུ་གྲ་མ་ཉམས་གྲུ་མ་ཉམས་པར་ད་རུང་ར་ལུང་ཡང་རྒྱསམ་རྒྱས་ལྟཝ་སྦེ་ད་ཨ་ནི་སྦེ་ཏེ་ཧེ་མ་ར་ལུང་འབད་བ་ཅིན་ཏེ་ད་གདན་ས་ཅིག་ཨིན་མས། ད་ནཱ་ལྷོད་པའི་སྒང་ལས་རྒྱལ་ཁབ་ཅིག་དབང་དུ་འགྱུར་ཏེ་གི་སྦེ་ཏེ་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་གདུང་བརྒྱུད་དང་ཆོས་བརྒྱུད་གཉིས་ཀྱིས་སྦེ་ཏེ་ང་བཅས་ཀྱི་ལྷོ་མོན་པའི་གི་ཡུལ་འདི་དེ་ལས་ཏེ་གཙང་ཞིང་གཙང་མ་དཀར་འཇམ་ཡུག་གཅིག་ཏུ་བཏང་སྟེ་གི་ལྷོ་ཁྲིམས་མེད་ལུ་ཁྲིམས་བཙུགས། རྫ་ལུང་མེད་ལུ་ལུང་བཟློག་སྟེ་གི་སྦེ་ཏེ་མཛད་གནང་གནངམ་ཨིན་ཟེར། ཨ་ནི་ལས་བརྟེན་ཏེ་གི་སྦེ་ཏེ་ད་དཔལ་ལྡན་འབྲུག་པ་སྟོད་སྨད་བར་གདན་བཞི་ཡི་གི་ནང་ལས་ང་བཅས་ར་ནཱ་གི་འདི་གདན་ས་བརྒྱུད་པ་སྦེ་བཞག་དགོ་ཟེར་མི་འདི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཁུངས་བཀལ་དགོ་ལགས། རོགས་གཞན་གྱིས་བཀལ་མི་བཏུབ། ཤེས་ནི་ཤེས་དོ་འོང་། ཤེས་རུང་བཀལ་མི་བཏུབ་ཟེར་ཞུ་ནི། ད་ང་བཅས་ར་ཆ་ཁྱབ་ཨ་ནི་གི་ཁུངས་ངོ་མ་འདི་ཏེ་རྒྱབ་ཁར་བཅུག་བཞག། ཏེ་ལོ་རྒྱུས་སོ་སོ་ཅིག་ཁར་སླབ་པ་སླབ་འགྱོ་བ་ཅིན་ཏེ་འདྲེ་ཤར་གྱི་ཕྱོགས་སུ་གནས་པ་ལུ་ཀླུའི་ནུ་སྒོར་གཏོང་བ་དོན་རེ་ཆུང་ཟེར། ཏེ་ད་པཎ་ཆེན་དགེ་འདུན་གྲུབ་པ་གིས་གསུངས་བཟུམ་སྦེ་འགྱོ་མི་འགྱོ་ཡང་འགྱོ་དེས་ལགས། ཨིན་མས། ད་ཨ་ནི་གུ་ལུ་མ་འགྱོ་ཅིག། ཏེ་རང་གི་ཁུངས་འདི་རང་གིས་བདག་འཛིན་འབད་དེ་གི་སྦེ་བླ་མ་གོང་མ་བརྒྱུད་པའི་གི་རིམ་པ་འདི་ཚུ་གི་རྣམ་ཐར་འདི་ཚུ་མཇལ། ལོ་རྒྱུས་འདི་ཚུ་མཇལ་ཏེ་གི་སྦེ་དེ་གི་ར་ཁུངས་བདག་འཛིན་འབད་ནི་འགན་ཁུར་འདི་ག་གི་གུ་ཕོགཔ་སྨོ། སྤུངས་ཐིམ་གྲྭ་ཚང་ལྟེ་བ་གི་གཙོ་བོར་གྱུར་པའི་ང་བཅས་ར་དཔལ་ལྡན་འབྲུག་པའི་གི་བུ་བརྒྱུད་ཨིན་ཟེར། ཏེ་སྡོད་མི་འདི་ཚུ་གི་འགན་ཁུར་ངོ་མ་ཨིན་ཟེར་ཞུ་ནི། ཨ་ནི་འགན་ཁུར་ངོ་མ་འདི་རྒྱབ་ཁར་བཞག་ཞིན་ན་ཏེ་སོ་སོ་ཅིག་འབད་སྡོད་པ་ཅིན་ཏེ་དཔལ་ལྡན་འབྲུག་པའི་གི་བསྟན་པ་འདི་ཏེ་ལྟ་ས་བཀལ་ཚུགས་པར་ལཱ་ཁག་འོང་ཟེར་མནོཝ་མས་ལགས། དེ་མ་ཡིན་པའི་གི་སྲིད་ཕྱོགས་ཀྱི་ཁ་ཐུག་ལུ་འགྱོ། གནས་སྐབས་འཇིག་རྟེན་གྱི་ཆེ་འདོད་གྲགས་འདོད་ཀྱི་ཁ་ཐུག་ལུ་ཕར་འགྱོ། ཏེ་བྱིའུ་འཐབ་སྡོད་པ་ཅིན་དེ་ལས་ཏེ་ང་བཅས་ར་རྩ་བ་རི་ཡི་སྡོང་པོ་སྦེ་འགྱོ་འོང་། དེ་ལས་ཏེ་རྩ་བ་དོར་ནས་ཡལ་ག་མ་འཛིན་ཅིག་ཟེར། རྩ་བ་འདི་ཕར་བཀོ་བཞག་སྦེ་ཏེ་ཡལ་ག་གུ་ལུ་མར་ཏེ་འགྱོ་སྟེ་སྡོད་པ་ཅིན་ལཱ་ཁག་རྐྱབ་འོང་ཟེར། དེ་དང་ཅོག་ར་འཐདཔ་སྦེ་ར་ད་ལྟོ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་གདམས་ངག། གདན་ས་བརྒྱུད་པའི་གི་གདམས་ངག་བཀའ་རྒྱ་ཅན་བཀའ་གདམས་ངག་བཀའ་རྒྱ་ཅན་ལྔ། སྒྲུབ་ཐབས་སྐོར་དགུ་འདི་ཚུ་གྲ་མ་ཉམས་གྲུ་མ་ཉམས་པར་ང་བཅས་ཀྱི་ཏེ་ད་ལྟོ་ནཱ་སྤུངས་ཐིམ་གྲྭ་ཚང་ལྟེ་བ་གིས་གྱུར་པའི་གི་ཏེ་ད་ཕ་ཆོས་གདམས་ངག་སྡོང་པོ་གསུམ་སྒྲིལ་གྱི་རིགས་འདི་ཚུ་སྒྲུབ་སྡེ་འདི་ཚུ་ནང་ལུ་ཉམས་ལེན་ད་ལྟོ་གཙང་ཞིང་གཙང་མ་སྦེ་འབད་གང་ཡོད་ལགས། དེ་ལས་བུ་ཆོས་གར་ཐིག་དབྱངས་གསུམ་འདི་ཚུ་གྲྭ་ཚང་སྤུངས་ཐིམ་གྲྭ་ཚང་ལྟེ་བ་གིས་གྱུར་པའི་གི་ཏེ་ཕྱག་བཞེས་མ་ཉམས་པར་གཞན་ཁ་གི་དཔེ་ལྟ་བཏུབ་དཔེ་ལྟ་བཏུབ་ཏེ་ནཱ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཟེར་རུང་སྤུངས་ཐིམ་གྲྭ་ཚང་ལྟེ་བ་གིས་གྱུར་པའི་གི་ཏེ་ང་བཅས་དཔལ་ལྡན་འབྲུག་པའི་གི་ཆོས་སྡེ་འདི་ཚུ་གིས་མ་ཉམས་པར་ཏེ་བདག་འཛིན་འབད་དེ་ཡོད་ཟེར། ཏེ་གནམ་མེད་ས་མེད་ཀྱི་ལེགས་ཤོམ་ཨིན་པས་ལགས། ད་ནཱ་ལས་ཕར་ང་བཅས་ཀྱིས་ཨ་ནི་གུ་གཞི་བཞག་སྟེ་གི་སྦེ་རྩ་བ་འདི་ཕ་ཆོས་གདམས་ངག་སྡོང་པོ་གསུམ་སྒྲིལ། བུ་ཆོས་གར་ཐིག་དབྱངས་གསུམ་འདི་ཨིན་མས། ཨ་ནི་གཉིས་འདི་ཕ་དང་བུ་གཉིས་འདི་བདག་འཛིན་འབད་དགོ་པས། ད་ཕ་ཆོས་གདམས་ངག་སྡོང་པོ་གསུམ་སྒྲིལ་གྱི་ཐད་དུ་ལུ་དེ་ལས་ཏེ་ཧེ་མ་ཏེ་ག་བཀའ་དྲིན་ཆེ་ཟེར་བ་ཅིན་ཏེ་ང་བཅས་ར་ཤར་བདེ་ཆོས་གླིང་གི་དྲུང་པ་ཏེ་བསྟན་འཛིན་སློབ་དཔོན་བསྟན་འཛིན་རྒྱ་མཚོ་ཞིང་གཤེགས་གུ་བཀའ་དྲིན་ཆེ་ལགས། དེ་ལས་དབང་དང་ཏེ་ལུང་གི་ཁ་ཐུག་ལས་སྐྱབས་རྗེ་ཞིང་གཤེགས་དམ་པ་ཡེ་ཤེས་སེང་གེ་བཀའ་དྲིན་ཆེ་ལགས། དེ་ལས་ལོ་ཕྱིས་སུ་ལུ་ཏེ་ང་བཅས་ར་དྲུང་པ་རིན་པོ་ཆེ་བསོད་ནམས་བཟང་པོ་བཀའ་དྲིན་ཆེ་ལགས། དེ་ལས་ཏེ་ང་བཅས་ར་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་ལགས། ད་ཁོང་གི་བཀའ་དྲིན་ལས་བརྟེན་ཏེ་གིས་ང་བཅས་ཀྱི་ཕ་ཆོས་གདམས་ངག་སྡོང་པོ་གསུམ་སྒྲིལ་འདི་ད་གདམས་ངག་བཀའ་རྒྱ་ཅན་ལྔ། དེ་ལས་སྒྲུབ་ག་ཅི་ལོ་ག་ཅི་ལོ་སྒྲུབ་ཐབས་སྐོར་དགུ། ད་དེ་ཚུ་ཆ་ལག་དང་བཅས་པ་ཧེ་མ་འདི་ཚུ་ཧེ་མ་ལས་ཨ་ཙི་ཙི་ཉམས་ལ་ཁད་པ་འདི་ཚུ་ཡང་ཉམས་པ་སླར་གསོ། མི་ཉམས་གོང་དུ་འཕེལ་བཏང་སྟེ་གིས་སྦེ་ད་ཡིག་ཆ་གི་ཁ་ཐུག་ལུ་འབད་ས་ཅིག་རུང་ཏེ་ལྕགས་རི་སྐྱབས་རྗེ་རིན་པོ་ཆེ་ཞིང་གཤེགས་ཀྱི་བཀའ་དྲིན་ལས་བརྟེན་ཏེ་གིས་ཡིག་ཆ་གཞན་ལུ་འགྲམ་ཆ་ལྡང་མ་དགོ་པར་དབང་དཔེ་ཁྲིད་ཡིག་བསྐྱེད་རིམ་གྱི་ཡིག་ཆ་ག་ཅི་ར་འབད་དེ་འབད་ས་ཅིག་རུང་ད་ང་བཅས་ར་གྲ་མ་ཉམས་གྲུ་མ་ཉམས་པར་ཧེ་མ་ལས་ཡོད་པའི་གི་ཁར་ལུ་དེ་ནང་ལུ་མེད་མི་འདི་ཚུ་ཡང་ཁ་སྐོང་རྐྱབ་གནང་། དབང་ཆད་མི་འདི་ཚུ་བསུབ། ལུང་རྒྱུན་མ་ཐོབ་མི་འདི་ཚུ་འཚོལ། ཁྲིད་རྒྱུན་མེད་མི་འདི་ཚུ་སླར་ཡང་བསྣན་ཏེ་གིས་སྦེ་ད་ཨ་ནི་བཟུམ་ཅིག་མཛད་དེ་བཞག་ཡི། ད་ཕ་ཆོས་གདམས་ངག་སྡོང་པོ་གསུམ་སྒྲིལ། ད་བུ་ཆོས་གར་ཐིག་དབྱངས་གསུམ་འདི་གུ་ལྷོདཔ་ད་ལུ་དེ་ལས་ཧ་ལམ་ཅིག་ད་ཉམས་ནི་གུ་ལུ་མ་གུ་ལྷོད་སོ་ནུག་ཟེར་ཨིན་མས། ད་ཨ་ནི་འདི་ཚུ་ང་བཅས་ར་རེ་རེ་གིས་རེ་རེ་ཚ་གྱང་འབག་སྟེ་གིས་མ་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་བུ་ཆོས་གདམས་ངག་སྡོང་པོ་ག་ཅི་ལོ་བུ་ཆོས་གར་ཐིག་དབྱངས་གསུམ་འདི་ད་ཡུདཔ་ཅིག་ང་བལྟ་བ་ཅིན་ཏེ་ཡོད་རུང་བཏུབ་མེད་རུང་བཏུབ་ཚ་སུ་ཅིག་གུ་ལུ་འབད་ཏེ་ལྷོད་པའི་གི་ཏེ་རྟགས་ཡང་བསྟན་དོ་ལགས། ཏེ་ད་ཡུདཔ་ཅིག་ལཱ་འདི་ཚུ་ ཏེ་ད་མགུ་ཡང་བཙུགས་ཏེ་གི་སྦེ་ཏེ་ཨ་ནི་སྦེ་ཏེ་འགྱོ་ཡི་ལོ་རྒྱུས་འདུག་ལགས། ཏེ་མ་པ་འདི་ཏེ་མི་ང་བཅས་བཟུམ་ཅིག་གིས་དེ་བཟུམ་ཚ་གྱང་འབག་འབགཔ་གིས་ག་ནི་ལུ་ཡང་ལྷོད་མི་ཚུགས་ལགས། ཨིན་རུང་རེ་རེ་གིས་རེ་རེ་འགན་ཁུར་པ་རེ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 ་ཚ་གྱང་འབགཔ་འདྲཝ་ཅིག་འབད་བ་ཅིན་ཏེ་དེ་རིགས་ཀྱི་ནུས་པ་ཅིག་ཏེ་ཐོན་འོང་མནོ་སྟེ་གི་སྦེ་ཞུ་དོ་ཟེར་ཞུ་ནི། ད་དེ་ཚུ་གལ་ཆེ་བའི་གཏམ་ཨིན། ཏེ་མ་པ་རེ་རེ་གཉིས་གཉིས་ཀྱི་ཐུགས་ཁར་འདི་མེད་པར་འོང་ལགས། ད་ཨ་ནི་འདི་ཚུ་གི་ཁུངས་ག་ནི་ཡང་མེད་པའི་གི་རེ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 ་སྐད་རྐྱབ་སྡོདཔ་མས་ཟེར། དེ་འབདཝ་ད་ལུ་ཏེ་ང་བཅས་ཁུངས་མེད། ང་བཅས་བཟུམ་མའི་མི་གྲལ་ཁར་མེད་ཟེར་ཏེ་ཁུ་སིམ་སིམ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཆ་མཉམ་གྱིས་ཨ་ནི་སྦེ་བཞུགས་ད་པ་ཅིན་དེ་ལས་ད་རུང་ཁོང་ར་འབད་མི་འདི་ཚུ་གིས་དབང་དུ་འགྱོ་དགོ་ན་བཏུབ་པས། ག་དེ་སྦེ་འབད་རུང་བཏུབ་པས། ད་ད་ལྟོ་དབང་ཚད་ང་བཅས་ཀྱི་ལག་པར་མེད། མཇུག་བཏང་ད་གེ་འབད་བཏང་ད་གེ་ཟེར་ཏེ་འགྱོ་ནི་གི་ཉེན་ཁ། ཧེ་མ་ཨ་ནི་བཟུམ་ཚར་ལེ་ཤ་བྱུང་ནུག་ལགས། ཨིན་རུང་ད་ང་བཅས་ར་གཙོ་བོ་འདི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གི་ཐུགས་བསྐྱེད་ཀྱི་བསྟན་པ་འདི་ཉམས་ནི་གུ་མ་ལྷོད། ཆོས་སྐྱོང་ཡེ་ཤེས་མགོན་པོ་གི་ཕྲིན་ལས་ཀྱི་མཐའ་འདི་མ་རྫོགས་པ་ཅིན་ཏེ་དེ་སྦེ་ཏེ་ད་ཕྲང་ཕྲང་དེ་སྦེ་མི་འགྱོ་འོང་ཟེར་མནོཝ་མས་ལགས། ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གི་ཐུགས་བསྐྱེད་ཀྱི་བསྟན་པ་འདི་ར་ཏེ་ཉམས་ནི་གི་དུས་ཚོད་གུ་ལྷོད། ཆོས་སྐྱོང་ཡེ་ཤེས་མགོན་པོ་གི་ཕྲིན་ལས་ཀྱི་མཐའ་འདི་ད་ཨ་ནེམ་ཅིག་སྦེ་བཞག་དགོ་པས་ཟེར། ད་ཨ་ནེམ་ཅིག་གུ་ལུ་ལྷོད་སོང་པ་ཅིན་ཏེ་དེ་གི་གནས་ཚུལ་གྱི་རིམ་པ་འདི་གུ་ཚུ་ལྷོད་པའི་སྒང་ལས་ཏེ་ང་བཅས་ར་ནམ་མཁའ་གི་ཉིམ་འདི་ལག་པའི་གི་སྤར་མོ་གིས་བཀག་ཚུགས་མེདཔ་ཅིག་གུ་ལུ་ལྷོད་པའི་སྒང་ལས་ཏེ་བྱ་ཐབས་མིན་འདུག་ཟེར་ཞུ་ནི། དེ་མེན་པར་ཏེ་འཕྲལ་དང་གནས་སྐབས་ཀྱི་རྐྱེན་ཐ་ལ་ཕྲན་བུ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་རྐྱེན་འདི་སེལ་ཐབས་འདི་ཏེ་ང་བཅས་རེ་རེ་གིས་རེ་རེ་ཐུགས་བཞེད་གནང་སྟེ་གི་འབད་བ་ཅིན་ཏེ་ད་རུང་ཏེ་ཨ་ཙི་ཙི་རྒྱུན་རིངམོ་སྦེ་གནས་མི་ཚུགས་ག་མནོ་ཡི་གི་ཏེ་མི་རང་རང་སོ་སོ་གིས་ཏེ་ད་དཔལ་ལྡན་འབྲུག་པའི་གི་རྩྭ་ཟ་དཔལ་ལྡན་འབྲུག་པའི་གི་ཆུ་འཐུང་འཐུང་མི་གི་ཏེ་ལག་ལེན་བཟུམ་ཅིག་ཨིན་པས། དེ་ལས་བརྟེན་ཏེ་གི་སྦེ་ཏེ་ཚ་གྱང་འབག་སྟེ་གི་ཞུ་དོ་ཟེར། ད་དེ་བར་ན་སྐོར་ལས་ཀྱི་ཨིན་ལགས། ད་ནཱ་ལས་མར་ད་ང་བཅས་ར་ཏེ་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་མཛད་པའི་གི་དེ་ལས་ཏེ་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཏེ་རིམ་པ་བཞིན་དུ་བཤད་པའི་གི་ནང་གསེས་ལུ་ད་རེས་ཏེ་ད་གདན་ས་བརྒྱུད་པ་ལགས། ད་གདན་ས་བརྒྱུད་པ་གི་ལྷོདཔ་ཨིན། ད་སོ་སོ་ནང་འཁོད་ལུ་ཏེ་བླ་མ་གཙང་པ་རྒྱ་རས་ཁོ་རའི་གི་རྣམ་ཐར། དེ་ལས་ཁོ་ར་ལས་བརྒྱུད་པའི་གི་སློབ་མ་བུ་ཆེན་བུ་ཆེན་འདི་ཚུ་ལས་བརྒྱུད་པའི་གི་ད་སྟོད་འབྲུག་སྨད་འབྲུག་བར་འབྲུག་གི་རིམ་པ་འདི་ཚུ་བཤད་ཚར་ཡི། ད་གཙོ་བོ་འདི་གདན་ས་བརྒྱུད་པ་ཟེར་མི་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཆོས་རྗེ་གཙང་པ་རྒྱ་རས་ཀྱི་སྐུ་དངོས་ཀྱི་གདན་ས་བ་ནི་སངས་རྒྱས་དབོན་ཟེར། སངས་རྒྱས་དབོན་དབོན་རས་དར་མ་སེང་གེ་ཟེར་མི་འདི་ཨིན་ཟེར་མས་པ་ལགས། ད་དབོན་རས་དར་མ་སེང་གེ་འདི་ད་ཨིནམ་ལས་བརྟེན་ཏེ་གི་སྦེ་དེ་ལས་ཏེ་ག་ཅི་ལོ་ད་ཨ་ནཱ་ལས་མར་ང་བཅས་ར་གདན་ས་བརྒྱུད་པ་གི་འདི་ཏེ་རིམ་པ་བཞིན་དུ་སྦེ་ཐོན་འོང་ལགས། ཏེ་གདན་ས་བརྒྱུད་པ་ནང་ལུ་སེང་གེ་མཚན་ཅན་དགུ་ད་མར་དེ་གི་ཤུལ་ཤུལ་ད་དེ་གི་རིགས་གསུམ་གྱི་རྣམ་སྤྲུལ། ད་ཨ་ནཱ་ལས་སྦེ་ཏེ་མཚུངས་མེད་རྒྱལ་བའི་དབང་པོ་ཏེ་རྒྱལ་དབང་ཀུན་དགའ་དཔལ་འབྱོར་ལས་འགོ་བཙུགས་ཏེ་གི་སྦེ་ཏེ་རིམ་པ་བཞིན་དུ་ཏེ་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་གུ་ཚུན་ཚོད་གུ་ཏེ་ད་ཀུན་མཁྱེན་གྱི་ནང་མི་འདི་འབད་ས་ཅི་རུང་ད་ང་བཅས་ར་གི་གོ་རིམ་འདི་ཨ་ནི་སྦེ་འོང་དགོ་ཟེར་ཞུ་ནི། ད་གདན་ས་བརྒྱུད་པ་གི་གོ་རིམ་འདི་ད་ཨ་ནི་སྦེ་འོངམ་ད་ལུ་ད་ད་རེས་བཟུམ་ཅིག་འབད་བ་ཅིན་ཏེ་ད་ཆོས་རྗེ་གཙང་པ་རྒྱ་རས་ཀྱི་སྐུ་དངོས་ཀྱི་ཟེར་འདུག་གོ་ཤིག། གདན་ས་བ་ནི་ཟེར། ད་སངས་རྒྱས་དབོན་ཨིན་ཟེར། དེ་ནས་ཆོས་རྗེའི་གཅེན་པོ་ལྷ་གཉན། ད་ཆོས་རྗེ་ཁོང་སྐུ་མཆེད་བདུན་ཡོདཔ་ཏེ་སྐུ་མཆེད་བདུན་ཡོདཔ་ད་ལུ་ཏེ་ད་སྐུ་མཆེད་གསུམ་འདི་རབ་བྱུང་སྦེ་ཏེ་རུང་མི་རྒྱུད་མ་སྤེལ་བར། ད་ཆོས་རྗེ་གི་ཕོ་རྒནམ་གསུམ་འདི་ཏེ་ང་བཅས་ར་གཉེན་རྐྱབ་སྟེ་གི་སྦེ་དེ་ལས་ཏེ་ག་ཅི་ལོ་ཨ་ནི་ལས་གྱེས་པའི་གི་ཏེ་ཨ་ནི་ཚུ་ལུ་ཏེ་ང་བཅས་ར་ཆོས་རྗེ་གི་གདུང་བརྒྱུད་སྦེ་བཙུགས་ཨིན་ལགས། ད་ཨ་ནི་འབདཝ་ད་ལུ་ཆོས་རྗེ་གི་གཅེན་པོ་ལྷ་གཉན་ལོ་ལྷ་བཙན་ལོ་ཟེར་ཡོདཔ་སྨོ། ད་གུ་ལས་ཐོན་ཡོདཔ། ད་ཨ་ནི་ལྷ་གཉན་ལུ་སྲས་གཉིས་བྱུང་ཡི། སྲས་གཉིས་བྱུང་ཡི་གི་ནང་ལས་ཆེ་ཤོས་འདི་ཏེ་སངས་རྒྱས་དབོན་ཆེན་རས་པ་དབོན་རས་དར་མ་སེང་གེ་ཨིན། ཆུང་བ་འདི་ཏེ་སློབ་དཔོན་དབོན་སྟག་ཟེར་མི་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཡབ་འདི་ཏེ་ད་ཆོས་རྗེ་གཙང་པ་རྒྱ་རས་ཀྱི་ད་སྐུའི་གཅེན་པོ་ཕོ་རྒནམ་ལགས་ལྷ་གཉན། ཡུམ་འདི་ཇོ་མོ་རྒྱན་ཟེར་མི་འདི་མས། ད་ཨ་ནི་གཉིས་ཀྱི་སྲས་ལུ་དེ་ལས་སྲས་གཉིས་ཡོད་པའི་གི་ནང་ལས་ཏེ་སྦོམ་ཤོས་འདི་ཏེ་དབོན་རས་ཨིན་མས། ད་ཨ་ནི་རབ་བྱུང་འབད་བ་ཅིན་རབ་བྱུང་གསུམ་པ། སྤྱི་ལོ་འབད་བ་ཅིན་1177གྱི་ལོ་ལུ་སྐུ་འཁྲུངས་ཡི། ཏེ་དགུང་ལོ་འབད་བ་ཅིན་མེ་བྱ་ཨིན་མས་ལགས་དགུང་རྟགས་འདི། ད་ཨ་ནི་འབདཝ་ད་ལུ་ཏེ་ད་དེ་ལས་ད་སྐུ་ན་ཆུང་ངུ་གི་དུས་ལས་ར་སྨོ་ཤིག་ལགས། ད་སངས་རྒྱས་དབོན་ཆེན་རས་པ་འདི་ཏེ་ཆུང་བ་དབོན་སྟག་གོ་ཟེར་འདུག། ད་དེ་ལས་ནཱ་དྲི་མེད་ཤེལ་དཀར་ནང་འབད་བ་ཅིན་ཏེ་དྲི་མེད་ཤེལ་དཀར་ཕྲེང་བ་ནང་འབད་བ་ཅིན་ཆུང་བ་ལྷ་ཆེན་ཟེར་འདུག། ད་གཅེན་པོ་ལྷ་གཉན་དང་ལྷ་ཆེན། ལྷ་གཉན་དང་ལྷ་ཆེན་ཟེར་བ་འདི་ལྷ་ཆེན་འདི་ཨ་ནི་མས། གཙང་པ་རྒྱ་རས་ཀྱི་ད་ ཏེ་ཁོ་རའི་གི་སྐུ་ཡི་གི་གཅེན་པོ་ར་ཨིན་མས་ལགས། ཏེ་ད་ལྟོ་ནཱ་ཀུན་མཁྱེན་གྱིས་གསུངས་མི་འདི་ཆུང་བ་དབོན་སྟག་ཟེར་མི་འདི་ཏེ་དབོན་རས་དར་མ་སེང་གེ་གི་ནུ་གཅུང་མས་པ་སྨོ་ཤིག་ལགས། ད་ཨ་ནི་ཆོས་རྗེ་འབྲུག་ཏུ་ཉེ་གནས་ཆོས་རྗེ་འབྲུག་ཏུ་བཞུགས་དུས་ཟེར། ཉེ་གནས་ལ་དེ་རིང་ཆོས་སྐྱོང་སྒོ་ཡི་མི་ཞིག་འོང་། གཏོར་མ་གྲབས་གྱིས་གསུངས་ཟེར། ད་ཆོས་རྗེ་ཕར་འབྲུག་ཏེ་བྱང་ཆུབ་གླིང་ཨིན་མས་ང་བཅས་ར། ད་ཨ་ནཱ་ལུ་བཞུགས་པའི་གི་སྐབས་འདི་ལུ་ཏེ་ག་དེ་སྦེ་གསུངས་ཡི་ཟེར་བ་ཅིན་དེ་ལས་ཏེ་ད་རིས་དེ་ལས་ཏེ་ཆོས་སྐྱོང་སྒོ་ཡི་མི་ཅིག་ཐོན་འོང་ཟེར། ད་ཨ་ནི་སྒོ་མ་ལྷོད་པའི་གི་ཧེ་མ་ཏེ་ག་དེ་སྦེ་འདུག་ཟེར་བ་ཅིན་ད་དབོན་རས་དར་མ་སེང་གེ་འདི་སྐུ་ན་ཆུང་ངུ་གི་དུས་ལས་ར་ཏེ་དེ་ལས་བྱིས་པའི་གི་རིང་ལུ་ཏེ་ཆོས་བཤད་པའི་གི་ད་ཨ་ནི་ལས་ཚེ་འདི་ཚུ་སྟོན་ཏེ་མཛད་མི། དེ་ལས་བྱིས་པ་མ་ཉན་མི་འདི་ཚུ་ད་ཁོ་ཆོས་བཤད་པའི་གི་ཨ་ནི་འདི་ཚུ་ཏེ་རྩེདམོ་རྩེ་ཨ་ནི་འབདཝ་ད་ལུ་ཏེ་ཉན་མ་བཏུབ་པ་ཅིན་དེ་ལས་ཁོ་གིས་ཏེ་ད་སྒོམ་ཁྲིད་འདི་གིས་དྲང་ཡང་དྲང་མི་ཟེར་མས་ལགས། དེ་ལས་གནམ་མེད་ས་མེད་ཀྱི་ཐུགས་ངར་དྲགས་ཆུང་ཀུ་ཅིག་སྦེ་བཞུགས་པའི་ཚེ་ལས་ར་ཏེ་ཁོ་རའི་གི་མནོ་བསམ་བཏང་དོ་བཟུམ་སྦེ་མ་བྱུང་པ་ཅིན་ཏེ་མ་པ་ལས་ར་མ་ཉན་མི་ཅིག། ད་ད་ལྟོ་ཡང་ཀུན་མཁྱེན་གྱི་ནང་འབདཝ་ད་ལུ་ཏེ་ཕྲང་ཕྲང་ཏེ་གཙང་པ་རྒྱ་རས་ཀྱི་ཞབས་སར་བཅར་ཡི་འདུག་གོ་ལགས། ཡར་སོ་ནུག་པ། ད་ཨ་ནི་ཚུན་ཚོད་ནང་འཁོད་ལུ་ལགས། ད་ཨ་ནི་ཚུན་ཚོད་ཀྱི་ནང་འཁོད་ལུ་ད་ཆུང་ཀུ་ཅིག་སྦེ་བཞུགས་པའི་སྐབས་ཀྱི་ལོ་རྒྱུས་འདི་ཚུ་ཡང་ཤེས་དགོ་པས་ང་བཅས་ཀྱིས་སྨོ། ད་ཨ་ནི་ཤེས་དགོཔ་ད་ལུ་ད་ཨ་ནི་འདི་ཚུ་ད་ནཱ་དྲི་མེད་ཤེལ་དཀར་དེ་བཟུམ་སྦེ་ད་ང་བཅས་ར་གཞན་ཕར་རྣམ་ཐར་གཞན་དང་གཞན་ཏེ་དཔལ་ལྡན་འབྲུག་པའི་གདན་རབས་རིམ་བྱོན་གྱི་རྣམ་ཐར་མདོར་བསྡུས་སྐལ་ལྡན་དད་པའི་གི་ས་བོན་ཟེར་ད་ཨ་ནི་འདི་ཚུ་འདུག་ལགས། ད་ཨ་ནི་འདི་ཚུ་ནང་ལས་ཏེ་ང་བཅས་ར་ཕར་དང་ཚུར་ལས་སྦེ་ད་ཨ་ཙི་ཙི་ང་གིས་བསྡུ་སྒྲིག་འབད་ཞིནམ་ད་ནཱ་ལས་མར་ད་ཧ་ལམ་མཇུག་སྦེ་བསྡུ་རུང་མེད། ཨིན་ནི་འདི་ད་ལ་ལུ་ཅིག་འོང་མི་ཉན་དོ་འོང་། ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་ད་ཤར་སྦེ་མར་མཇུག་བསྡུ་ས་ད་དེ་གི་ཁྲེ་ཁྲེ་ར་ད་ཕར་དང་ཚུར་ཚུར་ཁ་ལས་ཕར་འཛུལ་སྡོདཔ་མེན་ན། ད་དེ་ད་རེས་བཤད་པའི་གི་སྐབས་མ་གཏོགས་ཅིག་ད་ལོ་འདི་ང་བཅས་ཀྱིས་ཏེ་ད་གདན་རབས་བརྒྱུད་པ་གི་ལོ་རྒྱུས་སོ་སོ་སྦེ་བཤད་པའི་གི་དུས་ཚོད་མི་ཐོབ་ལགས། ཏེ་ད་ཨ་ནི་འབདཝ་ད་ལུ་ད་ལྟོ་སྟབས་གཅིག་སྦེ་ཏེ་བཤད་བཞག་ད་འབད་བ་ཅིན་ལྷག་པར་དུ་ཏེ་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་བུ་སློབ་འདི་ཚུ་གིས་གདན་རབས་བརྒྱུད་པའི་གི་རྣམ་ཐར་འདི་ཚུ་འདི་ཨིན་ཅི་མིན་ཅི་ཏེ་མཁྱེན་དགོ་ཟེར་ཞུ་ནི་ལགས། ཏེ་ངེས་པར་དུ་མཁྱེན་དགོཔ་ཅིག་ཨིན། ད་ཨ་ནི་ལས་བརྟེན་ཏེ་གིས་སྦེ་ལས་ཏེ་ང་རའི་གི་ཁ་ཐུག་ལས་ཨ་ཙི་ཙི་དེ་ལས་ཏེ་དེ་ནང་ལུ་རྩ་འགེངས་འབད་མི་འདི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་རྩྭ་ཟ་ཆུ་འཐུང་འཐུང་མི་གི་ད་ལོ་རྒྱུས་མས་པ་སྨོ། ད་ཨ་ནི་འབདཝ་ད་ལུ་ཨ་ནཱ་ལུ་ཏེ་ང་བཅས་ཀྱིས་ཨ་ཙི་ཙི་ཏེ་ད་སྤྱིར་བཏང་གི་ང་བཅས་ར་ད་ད་ལྟོ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཏེ་གདན་རབས་ནོར་བུའི་གི་ཕྲེང་བ་གདུང་འཛིན་རིམ་བྱོན་འདི་ཚུ་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ལུང་བསྟན་དོ་བཟུམ་སྦེ་ར་ཏེ་ད་ཧེ་མ་ཡང་གུ་ལས་ལུང་བསྟན་ཡོདཔ་སྨོ། ངེ་གི་གདུང་རབས་འདི་ལུ་སེང་གེ་ད་རྒྱ་གར་གྱི་གྲུབ་ཐོབ་84དེ་ཏེ་འཇིགས་བྲལ་རི་དྭགས་རྒྱལ་པོ་དེ་གི་མཚན་ཅན་དགུ་ཡི་གི་རྣམ་པ་ལུ་བྱོན་ནི། དེ་གི་ཤུལ་ཤུལ་བདའ་སྟེ་གི་སྦེ་རིགས་གསུམ་མགོན་པོ་གི་རྣམ་འཕྲུལ་བྱོན་ནི། དེ་གི་མཇུག་ཐོགས་སུ་ཁོ་བོ་རང་ལན་གཅིག་འོང་འདུག་པ་འདུག་ཟེར་སྐབས་སུ་ལུ་མཚུངས་མེད་རྒྱལ་བའི་དབང་པོ་ཏེ་ཀུན་དགའ་དཔལ་འབྱོར་སྦེ་བྱོན་ནི་གི་ལུང་བསྟན་འདི་ཚུ་གནང་སྟེ་གི་ཡོདཔ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སེང་གེ་མཚན་ཅན་དགུ་ཡི་གི་ནང་ལས་ཏེ་དང་པོ་འདི་ད་ཨ་ནི་དབོན་རས་དར་མ་སེང་གེ་འདི་བརྩིཝ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ད་ཅི་ཞུ་དོ་བཟུམ་སྦེ་ར་ཏེ་དབོན་རས་དར་མ་སེང་གེ་ཟེར་མི་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཕོ་རྒནམ་ལྷ་གཉན། ཏེ་ཡུམ་འདི་ཏེ་ང་བཅས་ར་མི་སྤྱིར་བཏང་གི་རིགས་ཅིག་ཨིན་ཟེར་ཨིན་མས། རིགས་རྒྱུད་ཀྱི་ཆེ་བ་ག་ནི་མིན་ནུག། ཏེ་ཇོ་མོ་དགེ་བསྙེན་ཟེར་མི་འདི་གི་སྲས་སྦེ་ཏེ་ད་དེ་ལུ་སྲས་གཉིས་འཁྲུངསམ་ད་ལུ་སྲས་གཉིས་དང་སྲསམོ་གཅིག་ཡོད་ཟེར་མས་ལགས། སྲས་གཉིས་འདུག། སྲསམོ་གཅིག་འདུག། ད་ཨ་ནི་ཁོང་ཏེ་སྲས་གཉིས་སྲསམོ་གཉིས་འདུག་ལགས། ད་ཏེ་སྲས་གཉིས་དང་སྲསམོ་གཉིས་འཁྲུངས་ས་ལས་ཏེ་དེ་ལས་ད་ཨ་ནི་འཁྲུངས་མི་གི་ནང་ལས་དེ་ལས་ད་ད་ལྟོ་དབོན་རས་དར་མ་སེང་གེ་གི་ཡབ་འདི་སྨོ་སྨོ་ཤིག་ལགས། ད་ཡབ་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཕོ་རྒནམ་ལྷ་གཉན་ཟེར་མི་འདི། ད་ཨ་ནི་ལས་སྲས་གཉིས་དང་སྲསམོ་གཉིས་འཁྲུངསམ་ད་ལུ་སྲས་ཆེ་བ་འདི་གི་མཚན་ལུ་ལྷ་བཙན་ཟེར། ཆུང་བ་འདི་གི་མཚན་ལུ་དེ་ལས་དབོན་རས་དར་མ་སེང་གེ་ཟེར། ད་ཨ་ནི་ཨ་ཙི་ཙི་མི་འགྲིག་པས་ལགས། ཏེ་ནཱ་ཀུན་མཁྱེན་རིན་པོ་ཆེ་གིས་གནང་འབདཝ་ད་ལུ་དེ་ལས་ད་ཨ་ནི་ད་ལོ་རྒྱུས་འདི་ཚུ་ལུ་མ་འགྲིག་པ་ཨ་ནི་སྦེ་ཐོནམ་མས་པ་ལགས། སྲས་གཉིས་འཁྲུངས་མི་གི་ནང་ལས་ཆེ་ཤོས་འདི་དེ་ལས་དབོན་རས་དར་མ་སེང་གེ་སྦེ་འདུག། ཆུང་ཤོས་འདི་ཏེ་སློབ་དཔོན་དབོན་སྟག་ཟེར། ད་ཨ་ནི་ཨ་ཙི་ཙི་ཕར་ཚུར་ད་མཚན་གྱི་རྣམ་གྲངས་ཨིན་ན་མ་ཤེས། ཏེ་ད་ལ་ལུ་གིས་ཆེ་བ་ཨིན་ལ་ལུ་གིས་ཆུང་བ་ཨིན་ཟེར་རྣམ་ཐར་འདི་ཚུ་ཨ་ནི་སྦེ་འདུག། ད་ལ་ལུ་ད་གང་ལྟར་ཡང་ད་ད་ལྟོ་ང་བཅས་ཀྱི་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་བསྟན་པའི་པདྨ་རྒྱས་པའི་ཉིན་བྱེད་འདི་བཤད་པའི་སྐབས་འབདཝ་ད་ལུ་ད་ཁོ་ར་ནང་ལས་གསུངས་མི་འདི་གུ་གཞི་བཞག་དགོ་ཟེར་ཞུ་ནི། ད་གཅིག་གུ་ལུ་ཐད་རི་བ་རི་སྦེ་ཏེ་གཞི་མ་བཞག་པ་ཅིན་ཏེ་ང་བཅས་ར་དེ་ལས་ཏེ་ཁ་འཆམ་མི་བདེན་ལགས། ཏེ་ཁ་འཆམ་མ་བདེནམ་ཅིག་ལས་ཏེ་ལཱ་ཁག་ཡོད། ཏེ་ནཱ་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཏེ་ག་ཅི་ལོ། སྤྱང་ཀིའི་ཤ་ཟན་རི་བོང་རྩྭ་ཟན་གཉིས། ཟས་ཀྱི་དོན་དུ་གྲོས་ཁ་བསྡུ་བ་ལས། རེ་ཞིག་རང་རིགས་མཐུན་པའི་འཁོར་ནང་དུ། རང་རང་སོ་སོའི་སྤྱོད་པ་སྐྱོང་ན་ལེགས་ཟེར། ཏེ་ད་གཅིག་གུ་ལུ་གདམ་ཁ་རྐྱབ་མ་འགྱོ་བ་ཅིན་དེ་ལས་ཏེ་ལཱ་ཁག་འདུག་པ། ཨིན་མས། སྤྱང་ཀི་འདི་གིས་ཤ་ཟ། རི་བོང་འདི་གིས་རྩྭ་ཟཝ་ད་ལུ་ཁོང་གཉིས་བཞེས་སྒོ་ག་ཞིམ་ག་ཟེར་ཏེ་ལོ་རྒྱུས་སླབ་སྡོདཔ་ད་ལུ་ཏེ་སྤྱང་ཀི་འདི་གིས་ཤ་ཟ་མི་འབད་ནི་འདི་གིས་ཤ་ཞིམ་ཟེར་སླབ་འོང་། རི་བོང་འདི་རུང་རྩྭ་ཟ་མི་རེ་འབད་ནི་རྩྭ་ཞིམ་ཟེར་སླབ་འོང་། ཨིན་རུང་དེ་གཉིས་ཏེ་ད་ནམ་ཅིག་ར་འབད་རུང་ས་ཅི་རུང་རྩྭ་ཟ་མི་འདི་དང་ཤ་ཟ་མི་གཉིས་འདི་ཏེ་གཏམ་གྱི་གྲོས་ཁ་མཐུན་ཚུགས་པར་ལཱ་ཁག་ཡོད་པ། ཨིན་རུང་རང་རང་སོ་སོ་གི་འཁོར་ནང་ལུ་རང་གི་རིགས་དང་མཐུན་པའི་ལཱ་འདི་འབད་བ་ཅིན་དྲག་ཟེར་འདུག་པ་སྨོ། ད་ཨ་ནི་བཟུམ་སྦེ་ར་ཏེ་ད་ལྟོ་སྐབས་སུ་བབ་པ་ལུ་ད་ང་བཅས་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་རྗེས་སུ་འབྲངས་ཏེ་གི་སྦེ་ཏེ་མར་བཤད་གེ་ཟེར། ད་ང་གིས་ནཱ་ལས་མར་རྣམ་ཐར་ཁག་གསུམ་ནང་ལུ་བལྟ་དོ་བ་ལགས། ག་ཅི་སྨོ་ཟེར་བ་ཅིན་གདན་རབས་རིམ་བྱོན་གྱི་རྣམ་ཐར་མདོར་བསྡུས་ད་སྐལ་ལྡན་དད་པའི་ས་བོན་ཟེར་མི་ཅིག་འདུག་ལགས། ད་ཨ་ནཱ་ལུ་ཅིག་བལྟ། དེ་ལས་མཁན་རིན་པོ་ཆེ་ཏེ་འཛི་སྒར་མཁན་རིན་པོ་ཆེ་གིས་མཛད་པའི་གི་བཀའ་བརྒྱུད་གྲུབ་ཐོབ་རྒྱ་མཚོ་གི་རྣམ་པར་ཐར་པ་སྐལ་བཟང་དགེ་རྒན་དྲི་མེད་ཤེལ་དཀར་ཕྲེང་བ་ཟེར་མི་ནང་ལུ་བལྟ། ད་དེ་ལས་ད་ལྟོ་གཞི་གཙོ་བོ་ངོ་མ་འདི་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་མར་བཤད་པའི་ནང་གསེས་ཨིན་ལགས། ད་ཨ་ནི་སྦེ་འབད་འབད་ད་ད་ལྟོ་ཀུན་མཁྱེན་རིན་པོ་ཆེ་ཁོ་རའི་གི་ད་ལྟོ་སྦེ་ཏེ་གཞི་ཡང་ནུ་གུ་བཞག་སྟེ་གི་སྦེ་འགྱོ་བ་ཅིན་དྲག་ནི་མས་སྨོ་ཤིག་ལགས། ད་ང་བཅས་ར་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ད་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་གི་འདི་ཏེ་ད་ཀུན་མཁྱེན་རིན་པོ་ཆེ་ནང་མ་གསུངས་མས་སྨོ་ཤིག། ད་ཁོ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལུ་ར་ཨ་ནི་སྦེ་ཡོད་ཟེར། དེ་ལས་ཏེ་ཆོས་བཤད་པའི་གི་ད་འཆད་རྩོད་འདི་ཚུ་མཛད། དེ་ནང་ལུ་ཉན་མ་བཏུབ་པ་ཅིན་ཨ་ལུ་གཞན་འདི་ཚུ་ཡང་ཏེ་ཕྱག་བྲིས་གནང་། ཐུགས་བཞེད་ངར་དྲགས། ཁོ་ར་གིས་ད་མནོ་མི་འདི་མ་གཏོགས་ཅིག་པོ་མནོ་བསམ་མ་ཕབ་ཚུན་ཚོད་ནང་འཁོད་ལུ་ཉན་མ་བཏུབ་མི་ཅིག། ད་དགུང་ལོ་11་བཞེས་པའི་གི་སྐབས་ལུ་དེ་ལས་བློ་འདི་ཚུ་ཧེ་མ་ལས་ད་ང་བཅས་འབད་བ་ཅིན་མར་ལས་ཡར་བཀའ་བསྒོ་སྦྱོར་ཀློག་རྩིས་བསྡུ་འདི་ཚུ། ད་ཨ་ནི་འབདཝ་ད་ལུ་ཏེ་ད་བློ་ཤིན་ཏུ་མཁས་པ་གྱུར་ཏེ་གི་སྦེ་ཏེ་བློ་མཁས་པའི་གི་གྲགས་པ་འདི་ཚུ་ཐོན་ཡི་ཟེར་མས། ད་ཨ་ནི་དགུང་ལོ་21་ཏེ་བཞེས་པའི་གི་སྐབས་ལུ་ཏེ་ཆོས་རྗེ་གི་ཞབས་ས་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཨ་ཁུ་ཨིན་མས་ལགས། ད་ཨ་ནི་གི་ཞབས་ས་ལུ་ཏེ་བྱོན་ནི་བྱོནམ་ད་ལུ་ནངས་པ་ལྷོད་ནི་ཟེར་ཏེ་ཆོས་རྗེ་འདི་ཁོ་ཕར་འབྲུག་ལུ་བཞུགས་པའི་སྒང་མས་ལགས། ཏེ་ད་རིས་ཉིན་ནས་ལུ་ཆོས་རྗེ་གིས་ཡ་ད་མེན་ད་རིས་ལྷོད་ནི་ཟེར་གསུངས་ནི་མས། ད་ད་རིས་ལྷོད་ནི་ཟེར་འབད་བ་ཅིན་མེན་ཡ། ཏེ་ད་ད་རིས་འབདན་ཏེ་ཆོས་སྐྱོང་འགོ་ཡི་གི་མི་ཅིག་འོང་ཟེར་ཨིན་མས། ཆོས་སྐྱོང་འགོ་ཟེར་བ་ཅིན་ད་ཆོས་སྐྱོང་རྗེས་སུ་འཇུག་སྟེ་ཆོས་སྐྱོང་ཕྱག་འགོ་ཟེར་བ་ཅིན་ང་བཅས་ར་ལུ་ད་མེན་ན་ནད་གཞི་ར་འབད་ས་ཅིག་རུང་འབུ་ནི་གི་ནད་གཞི་ཅིག་ལུ་འགོ་ཡི་ནད་ཟེར་སླབ་འོང་མས་སྨོ། འགོ་འགོ་ཟེར་མི་ད་ནི་རང་ལུ་ཆགས་ཏེ་གི་སྦེ་རང་གི་རྗེས་སུ་འཇུག་སྟེ་འོང་མི་ཅིག་སླབ་ཨིན་མས། འགོ་ཡི་ལྷ་ལྔ་ཟེར། སྐྱོབ་པའི་གི་ལྷ་དགུ་ཟེར། ད་ཨ་ནི་སྦེ་རྩི་ནི་འདུག་པ་ང་བཅས་ར་གིས། ད་དེ་སྤྱིར་བཏང་གི་བོན་པོ་གི་རིགས་ལས་རྩི་སྟངས་ཅིག་ཨིན་ཟེར། ད་ཨ་ནི་སྦེ་འགོ་ཡི་ལྷ་ལྔ་སྐྱོབ་པའི་ལྷ་དགུ། ད་ག་གསང་བའི་བཀྲ་ཤིས་རེ་ཁོ་ན་ཐོན་ནི་ཡོདཔ་སྨོ། ད་འགོ་ཡི་ལྷ་ལྔ་རྩི་བའི་སྐབས་སུ་ལུ་ཏེ་ཕ་ལྷ་སྨོ། ཕ་ལྷ་མ་ལྷ་ཞང་ལྷ་དགྲ་ལྷ་ཏེ་ལྷན་ཅིག་སྐྱེས་པའི་ལྷ་ཨིན་ན་ཅིག་རྩིས་ཏེ་འགྱོཝ་མས་པ། ད་ཨ་ནི་སྦེ་རྩིས་ཏེ་འགྱོཝ་ད་ལུ་ཨ་ནི་འགོ་ཡི་ལྷ་ལྔ་ཟེར། ཨ་ནི་ལྟ་བུ་ན་བུ་རང་གི་ཕ་ཨ་པ་བསྟེན་པའི་གི་ཆོས་སྐྱོང་ཨིན་རུང་མ་ཨ་མ་བསྟེན་པའི་ཆོས་སྐྱོང་ཨིན་རུང་ད་ཏེ་རང་གི་ཨ་ཞང་གི་རིགས་འདི་ཚུ་གིས་བསྟེན་པའི་གི་ཏེ་ལྷ་ཨིན་རུང་ཏེ་རང་ལུ་རང་བཞིན་གྱིས་འགོ་སྟེ་འོང་མི་ཨིན་ཟེར་ཨིན་མས། ཏེ་དེ་ལས་ཏེ་རང་ལུ་ལྟ་བུ་ན་བུ་ཏེ་སྲུང་སྐྱོབ་བྱེད་མི་ཅིག་ལྷ་ཅིག་འོང་། དེ་ལུ་དགྲ་ལྷ། རང་ལུ་ལེགས་པའི་གི་ལམ་སྟོན་ཏེ་གི་སྦེ་ཏེ་དགེ་བའི་གི་ཕྱོགས་སུ་ལུ་སྣ་དྲངས་མི་གི་ལྷ་ཅིག་ཡོད། ཨ་ནི་ལུ་ལྷན་ཅིག་སྐྱེས་པའི་ལྷ་ཟེར་དེ་སྦེ་ད་ཨ་ནི་འོང་མས། ད་དེ་དང་གཅིག་ཁར་ལུ་ཏེ་ལྷན་ཅིག་སྐྱེས་པའི་ལྷ་དེ་དང་གཅིག་ཁར་ལུ་མཉམ་པར་འོང་བའི་བདུད་དེ་རང་བཞིན་གྱིས་ར་འོང་མི་ཨིན་ཟེར། ཏེ་རྟེན་འབྲེལ་གྱི་ཆོས་ཉིད་འབད་ནི་དེ་གིས། ཡ་ཡ། ད་ལོ་རྒྱུས་གཞན་དང་མཚུངས་མེད་མ་མམ་དྲགས་པས། ད་ཨ་ནི་ད་རིས་ཆོས་སྐྱོང་འགོ་ཡི་གི་མི་ཅིག་འོང་། ད་ཆོས་སྐྱོང་གི་གཏོར་མ་གྲ་སྒྲིག་འབད་ཟེར་གསུངས་ཏེ་གི་སྦེ་དེ་ལས་ཨ་ནི་སྦེ་མཛད་མཛདཔ་ཨིན་ཟེར་མས་པ། ད་ཨ་ནི་སྦེ་མཛད་ཞིནམ་ལས་དེ་ལས་ཏེ་ཡར་ལྷོདཔ་ཅིག་ར་དེ་ལས་ཏེ་ད་ཡར་སྐུ་མདུན་ལྷོདཔ་ཅིག་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དབུ་སྐྲ་བཅད། དེའི་ཉིན་བྱོན། དབུ་སྐྲ་བཅད་ཟེར་ཨ་ནི་ལྷོད་པའི་ཚེ་ར་དབུ་སྐྲ་བཅད། དགེ་བསྙེན་གྱི་སྡོམ་པ་གནང་། ཏེ་མཚན་དར་མ་སེང་གེ་ཟེར། དེ་ཉིད་དུ་ཆོས་སྐྱོང་གི་དབང་གནང་གནངམ་ཨིན་ཟེར་མས། ད་ཨ་ནི་ཉིནམ་གཅིག་ནང་ལུ་ར་ད་གཞན་གདམས་པ་འདི་ཚུ་ཏེ་ནཱ་ལས་མར་རིམ་པ་བཞིན་དུ་སྦེ་གནང་སྟེ་གི་སྦེ་ཏེ་བསྙེན་སྒྲུབ་འདི་ཚུ་མཛད། དེ་ལས་ཏེ་ཤུལ་ཤུལ་ལས་བསྙེན་རྫོགས་ཀྱི་སྡོམ་པ་ཡང་ཞུ། ཏེ་ད་ཆོས་སྐྱོང་འདི་ཚུ་ཡང་དམ་ལུ་བཏགས་ཚུགས་ཐལ། སྡེ་བརྒྱད་ལས་ལ་བསྐུལ་བ་ཡིན་ཏེ་ཟེར། ད་ཨ་ནི་འདི་ཚུ་འབད་ཚུགས་པའི་གི་ཏེ་ད་ནུས་པ་འདི་ཚུ་ཨ་ནི་སྦེ་ཐོན་ཐོནམ་ཨིན་ཟེར་ཨིན་མས། ད་ཨ་ནི་སྦེ་ཐོནམ་ད་ལུ་ཏེ་ཆོས་སྐྱོང་གི་དབང་གནང་མི་གི་སྐབས་ལུ་ག་དེ་སྦེ་འབད་ཡི་ཟེར་བ་ཅིན། དེ་ལས་ཨ་ནི་གི་ཚེ་ཆོས་སྐྱོང་གི་དབང་གནང་མི་ཚེ་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་ལས་དབོན་རས་ལུ་ཆོས་སྐྱོང་གི་དབང་གནང་མི་ཚེ་ར་སྤྲུལ་པའི་གི་བྱ་རོག་ལེ་ཤ་ཏེ་དུས་གཅིག་ལུ་ཡར་འབྲུག་ལུ་ཚོགས་ཏེ་འོང་ཡི་ཟེར། ད་ཨ་ནཱ་ལུ་རབ་ཏུ་བྱུང་སྟེ་གི་སྦེ་ཏེ་རབ་ཏུ་བྱུང་མི་གི་ད་དགེ་ཚུལ་གྱི་སྡོམ་པ་ཨིན་མས་ལགས། ཏེ་མཚན་དར་མ་སེང་གེ་ཟེར། ཏེ་ད་ནཱ་ལས་མར་ཏེ་གདམས་ངག་འདི་ཚུ་རིམ་པ་བཞིན་དུ་ཏེ་གསན། དེ་ལས་ཏེ་ང་བཅས་ར་ནཱ་རོ་ཆོས་དྲུག་སྒོམ་ད་ལུ་ཏེ་སངས་རྒྱས་ཀྱི་ཐབས་ལམ་ཡང་ནཱ་རོ་ཆོས་དྲུག། ཐབས་ལམ་ནཱ་རོ་ཆོས་དྲུག་དང་གྲོལ་ལམ་ཕྱག་རྒྱ་ཆེན་པོ་ཟེར་ང་བཅས་ཀྱི་བཀའ་བརྒྱུད་ནང་ལུ་ད་ལམ་རྣམ་པ་གཉིས་མས་པ་ཨིན་མས། ཏེ་ལམ་རྣམ་པ་གཉིས་འབདཝ་ད་ལུ་ད་ཨ་ནི་ཐབས་ལམ་ནཱ་རོ་ཆོས་དྲུག། དེ་ལས་གྲོལ་ལམ་ཕྱག་རྒྱ་ཆེན་པོ། ད་ཨ་ནི་གཉིས་འདི་ལུ་ཏེ་ལམ་རྣམ་པ་གཉིས་སྦེ་བརྩིཝ་ཨིན་པས། ད་ཨ་ནི་ཐབས་ལམ་ནཱ་རོ་ཆོས་དྲུག་སྒོམ་པ་ལས་ནཱ་རོ་ཆོས་དྲུག་སྒོམ་པ་ལས་བརྟེན་ཏེ་ཏེ་སངས་རྒྱས་ཀྱི་ཞིང་ཁམས་མང་པོ་གཟིགས། དེ་ལས་ཏེ་ང་བཅས་ར་གཅིག་འདི་མཐུ་དང་རྫུ་འཕྲུལ་ལ་སོགས་པ་ཏེ་ད་མངོན་ཤེས་རྫུ་འཕྲུལ་ལ་སོགས་པ་ཆགས་དགོ་པ་ཅིན་ཏེ་ང་བཅས་ར་ཐབས་ལམ་འདི་གཙོ་བོ་སྟོན་དགོ་ཟེར། ཏེ་མ་གྲུབ་ཐོབ་ཅིག་སྦེ་འབད་དགོ་པ་ཅིན་གྲུབ་རྟགས་སྟོན་དགོ་པ་ཅིན་ཐབས་ལམ་འདི་ཏེ་ཉམས་ལེན་འབད་དགོ་ཟེར་ཨིན་མས། ད་ཨ་ནི་སྦེ་འདུག་ལགས། ད་དེ་ལས་སངས་རྒྱས་ཀྱི་གོ་འཕང་ཅིག་ཐོབ་དགོ་པ་ཅིན་ཏེ་གྲོལ་ལམ་འདི་གཙོ་བོ་སྟོན་དགོ་ཟེར་རྟོགས་པ་མངོན་དུ་གྱུར་ཏེ་གི་སྦེ་ཨིན་མས། ད་ཨ་ནི་སྦེ་འདུག། དེ་ལས་ནུས་པ་ལུ་མངའ་བརྙེས་དགོ་པ་ཅིན་བསྙེན་སྒྲུབ་ལས་གསུམ་འདི་གཙོ་བོ་སྟོན་དགོ་ཟེར། ད་ཨ་ནི་སྦེ་ཏེ་རང་རང་སོ་སོ་གི་ད་ལ་ལུ་ཅིག་ནུས་པ་ཡོད་མི། ལ་ལུ་ཅིག་གིས་གྲུབ་རྟགས་སྟོན་ཚུགས་མི་རྫུ་འཕྲུལ་ཡོད་མི། ལ་ལུ་ཅིག་མངོན་ཤེས་ཡོད་མི། ཏེ་ལ་ལུ་ཅིག་མངོན་ཤེས་དང་གྲུབ་རྟགས་ལ་སོགས་པ་ག་ནི་མེད་རུང་གྲོལ་ལམ་ཕྱག་རྒྱ་ཆེན་པོ་ལུ་དབང་ཐོབ་སྟེ་གི་སྦེ་སེམས་ཉིད་ཀྱི་གནས་ལུགས་མངོན་དུ་གྱུར་མི་ཨ་ནི་སྦེ་ཏེ་ཁག་ཨ་ནི་སྦེ་འདུག་ལགས། ལམ་ནང་ལུ་ཏེ་རང་རང་འབད་ས་ཅིག་རུང་ལམ་གྱི་གདམ་ཁ་འདི་ཨ་ནཱ་རྐྱབ་ནི་མས། ད་ང་གྲུབ་ཐོབ་ཅིག་འབད་དགོ་མནོ་བ་ཅིན་དེ་ལས་ཨ་ནི་ཐབས་ལམ་འདི་གཙོ་བོ་སྟོན་དགོ་ཟེར། ང་ངག་ནུས་ཅན་གྱི་བླ་མ་ནུས་པ་ཅན་ཅིག་འབད་དགོ་མནོ་བ་ཅིན་དེ་ལས་བསྙེན་སྒྲུབ་ལས་གསུམ་བསྐྱེད་རིམ་འདི་གཙོ་བོ་སྟོན་དགོ་ཟེར་ཨིན་མས། ད་ང་དེ་སྦེ་མེན། ད་དེ་ཙམ་གྱིས་ཏེ་ད་ནུས་པ་དང་རྫུ་འཕྲུལ་དེ་ཚུ་ཏེ་ང་བཅས་ར་སྤྱིར་བཏང་གི་ཏེ་དགོ་ནི་དགོ་པས། ཨིན་རུང་ཡང་ཏེ་སངས་རྒྱས་ཐོབ་པའི་གི་ལམ་ངོ་མ་མེན་མས་མནོ་བ་ཅིན་ཏེ་གྲོལ་ལམ་ཕྱག་རྒྱ་ཆེན་པོ་འདི་གཙོ་བོ་སྟོན་དགོ་ཟེར། ཨ་ནི་སྦེ་ད་བཀའ་བརྒྱུད་གོང་མ་འདི་ཚུ་གི་གདམས་ངག་ཨིན་མས་མས་ལགས། ཨ་ནི་སྦེ་གསུངས་ཏེ་འདུག་ལགས། ད་མར་འོག་ལས་མར་ཡང་ཐོན་ག་མི་ཤེས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཆོས་དྲུག་སྒོམ་པ་ལས་བརྟེན་ཏེ་གི་ཏེ་སངས་རྒྱས་ཀྱི་ཞིང་ཁམས་འདི་ཚུ་ཡང་ལེ་ཤ་ཅིག་ར་གཟིགས། དེ་ལས་བཞུགས་མཁན་བྲག་ཟེར་མི་ནང་ལུ་ཏེ་སྒྲུབ་པ་ལུ་བཞུགས་པའི་གི་སྐབས་ལུ་དེ་ལས་ཏེ་ལྷ་འདྲེ་གི་ཆོ་འཕྲུལ་འདི་ཚུ་བར་ཆད་འདི་ཚུ་འོང་སྟེ་གི་འབདཝ་ད་ལུ་དེ་ལས་སྲིབ་ཀྱི་གྲ་མ་སྨུག་པོ་ཟེར་ད་ས་ཆ་གི་མིང་ཨིན་མས། ཨ་ནཱ་ལུ་ལོ་གསུམ་སྒྲུབ་པ་མཛད་ཅི་ཟེར་མས། ད་བཞུགས་མཁན་བྲག་ཟེར་མི་ནང་ལུ་བཞུགས་པའི་སྐབས་ལུ་ལྷ་འདྲེ་གི་བར་ཆད་བྱུང་སྟེ་འབད་ས་ཅིག་རུང་བར་ཆད་དེ་དག་ཐམས་ཅད་ལམ་དུ་ཁྱེར་ཨིན་མས། ཏེ་དེ་དག་ཐམས་ཅད་ང་བཅས་ར་དཔལ་འབྲུག་པའི་གི་གདམས་ངག་ནང་ལུ་ཏེ་འབྱུང་བ་རོ་སྙོམས་ཀྱི་གདམས་ངག་ཟེར་མི་འདི་ཚུ་ཡང་གཙོ་བོ་ད་ཨ་ནི་མས། ལྡོག་སྒོམ་ད་འབད་དགོ་མི་འདི། ད་དེ་བཟུམ་སྦེ་སྲིབ་ཀྱི་གྲ་མ་སྨུག་པོ་ཟེར་མི་ནང་ལུ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་མཛད་པའི་སྐབས་ལུ་ཏེ་བར་ཆད་གནམ་མེད་ས་མེད་ཆོ་འཕྲུལ་ཆེན་པོ་བྱུང་མི་གི་སྐབས་ལུ་ད་ཨ་ནཱ་ལུ་རོ་སྙོམས་དང་ལྡོག་སྒོམ་གྱི་སྒོ་ལས་སྦེ་ད་ཨ་ནི་ང་བཅས་དཔལ་ལྡན་འབྲུག་པའི་གདམས་ངག་ནང་ལུ་བར་ཆད་འདི་བྱུངམ་ད་ལུ་ཏེ་ཨ་ནི་བར་ཆད་སེལ་ནི་གི་ཐབས་འདི་ཏེ་འབྱུང་བ་རོ་སྙོམས་ཀྱི་ཏེ་གདམས་ངག་དང་ལྡོག་སྒོམ་གྱི་ཏེ་གཉེན་པོ་ལྡོག་སྒོམ་གྱི་སྒོ་ལས་ཨིན་མས། ཏེ་ད་ལས་ད་ཆོས་རྗེ་འབྲུག་པ་གཙང་པ་རྒྱ་རས་ཀྱིས་ང་བཅས་ར་ཏེ་སྨོན་ལམ་རིང་མོ་དགེ་སྦྱོང་རྒྱས་པའི་གི་སྨོན་ལམ་ནང་ལུ་ཨ་ནི་འདི་ཚུ་ཆ་ཚང་གསུངས་ཏེ་འདུག་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་རོ་སྙོམས་དང་ལྡོག་སྒོམ་གྱི་སྒོ་ལས་བར་ཆད་སེལ་ཏེ་གི་སྦེ་ད་ཨ་ནི་སྦེ་ཟེར། ད་དཔལ་འཁོར་ལོ་སྡོམ་པ་ལྷ་13གྱི་དཀྱིལ་འཁོར་ཡེ་ཤེས་མགོན་པོ་ལས་མགོན་དང་བཅས་པ་ཆ་མཉམ་ར་ཏེ་ཞལ་གཟིགས་པའི་གི་ལོ་རྒྱུས་ཨིན་མས་ལགས། དབོན་རས་དར་མ་སེང་གེ་གིས། ད་ཨ་ནི་གི་སྐབས་ལུ་ལས་ཀྱི་མགོན་པོ་བྱ་རོག་གདོང་ཅན་གྱིས་སྲོག་གི་སྙིང་པོ་འདི་ཚུ་ཡང་ཕུལ། དེ་ལས་ཧ་ལམ་སྒྲུབ་པ་མཛད་པའི་གི་དུས་ཙམ་ཅིག་མ་གཏོགས་ཅིག་པོ་ཏེ་ད་ང་བཅས་ར་གནམ་མེད་ས་མེད་བག་མེད་སྦེ་ཏེ་དེ་སྦེ་བཞུགས་མི་ཅིག་མེན། ལྟ་བུ་ན་བུ་མང་ཆེ་བ་ང་བཅས་ར་གསུང་ངག་ང་བཅས་ར་ངག་གི་ནུས་པ་འདི་ཐོན་དགོ་པ་ཅིན་ཁ་འདི་བདག་འཛིན་འབད་དགོ་ཟེར་མས་པ། ཁ་ཨ་ཝ་ཤ་བ་དེ་བཤའ། ཐོབ་ཚད་ཅིག་ཟ། མནོ་ཚད་དྲན་ཚད་སླབ་སྦེ་སྡོད་པ་ཅིན་ངག་ལུ་ནུས་པ་མི་ཐོན་ཟེར། ང་བཅས་ར་ངག་ནུས་ཟེར་མི་འདི་ད་སྔགས་རྐྱབ་རུང་ག་ཅི་འབད་རུང་གཞན་ལུ་ཕན་ཐོགས་མི་འདི་མས་པ་སྨོ། འདྲེ་གདོན་གྱི་གནོད་པ་བཏུལ་ཚུགསཔ། གྲིབ་དང་མི་གཙང་བ་ལ་སོགས་པ་ཞི་ཚུགས་པའི་གི་ད་ངག་གི་ནུས་པ་འདི་ཐོབ་དགོ་པ་ཅིན་ཏེ་རབ་བྱུང་པ་ཅིན་ཤ་ཁྲག་མ་པ་ལས་ར་མ་བཞེས་པར་ཤ་དང་ཆང་འདི་ཚུ། ཏེ་འབྲིང་གི་ནང་ལས་ད་ཨ་ནི་ཉ་ཕག་སྒོང་གསུམ་འདི་ཚུ་མ་བཞེས། སྒོགཔ་དང་བཙོང་འདི་ཚུ་མ་བཞེས་འབད་བ་ཅིན་སྔགས་ལུ་ནུས་པ་ཐོན་མི་ཨིན་ཟེར་ཨིན་མས། ཏེ་ལ་ལུ་ཅིག་གནམ་མེད་ས་མེད་སྔགས་སྦྱང་སྔགས་ལུ་ནུས་པ་ཐོན་ནི་མེད་མི་འདི་ཅིག་ཨ་ནི་ཏེ་ཁ་མ་བསྲུང་པ་ཅིན། དེ་ལས་ལྷག་པར་དུ་ང་བཅས་ར་ངག་གི་ནུས་པ་འདི་ཐོན་དགོ་པ་ཅིན་ངག་བཅད་འདི་གཙོ་བོ་ཆེ་ཨིན་ཟེར་མས་པ། དེ་ལས་གནམ་མེད་ས་མེད་བཤད་ཐོབ་སྦེ་ཏེ་དེ་ལས་ཏེ་ཁ་ཨ་ཝ་ཤ་བ་དེ་བཤའ། དྲོ་པ་དང་ཕྱི་རུ་སྔགས་ཚིག་རེ་སྦྱང་། དེ་རོགས་གུ་ཆ་ཁྱབ་ཀྱི་ལཱ་ཁག་ཡོད་ཟེར། ཏེ་སངས་རྒྱས་ཏེ་དབོན་རས་དར་མ་སེང་གེ་བཟུམ་ཅིག་འབད་བ་ཅིན་མང་ཆེ་བ་འདི་ཁོ་ངག་བཅད་ཨིན་ཟེར་མས་པ་ཏེ་ཨིན་མས། ཏེ་ང་བཅས་ར་དོན་མེད་གླེང་མོ་བྱས་པའི་ཚེ། འཁོར་བ་ཐོག་མཐའ་མེད་པ་རུ། གཏམ་གྱི་སྦྱོར་བ་འདི་དག་ཀྱང་། ཆོས་ཀྱི་གཏམ་དུ་འགྱུར་བར་ཤོག་ཟེར་སྨོན་ལམ་ཡང་དེ་སྦེ་བཏབ་ཨིན་མས། ད་རབ་བྱུང་པ་ཅིན་ཏེ་ང་བཅས་ར་ངག་བཅད་སྦེ་སྡོད་ཚུགས་པ་ཅིན་ཨིན་པས། ད་ངག་བཅད་སྦེ་སྡོད་མ་ཚུགས་པའི་གི་འོག་ལས་ད་ལོ་རྒྱུས་རེ་སླབ་རེ་འབད་དེ་འབད་ས་ཅིག་རུང་ཆོས་ཀྱི་གཏམ། ད་ལས་རྒྱུ་འབྲས་ཀྱི་སྐོར། ཚེ་སྔ་ཕྱི་གི་སྐོར། སྔོན་བྱོན་རྒྱལ་བ་གོང་མའི་གི་རྣམ་ཐར། སངས་རྒྱས་དང་བྱང་ཆུབ་སེམས་དཔའི་གི་སྐྱེས་རབས། ཡང་ན་གཞུང་ལུགས་འབུམ་སྡེ་འདི་ཚུ་གི་ད་སྐོར། ད་ཡང་ན་ང་བཅས་ར་གདམས་ངག་དང་ཁྲིད་ཀྱི་ལོ་རྒྱུས་འདི་ཚུ་སླབ་སོང་པ་ཅིན་ད་ཨ་ནི་ཏེ་ད་གཏམ་དེ་ཏེ་ད་ཆོས་ཀྱི་གཏམ་སྦེ་འགྱོ་བ་ཅིན་ཏེ་དེ་གིས་ང་བཅས་ར་ངག་འཁྱལ་གྱི་སྡིག་པ་དེ་མི་འབྱུང་ཟེར་ཨིན་མས། རྒྱུད་ལུ་ཡང་བག་ཆགས་བཟང་པོ་བཞག་ནི་གི་ཏེ་ད་ཁེ་ཕན་ལེ་ཤ་ཅིག་ཡོད་ཟེར་དེ་སྦེ་གསུངམ་ཨིན་པས་ལགས། ད་རྣམ་ཐར་དེ་ཕར་ཚུར་ཡར་དང་མར་འགྱོ་དགོཔ་ལས་ཏེ་དཀྲུག་སུ་ཅིག་སྦེ་འགྱོཝ་མས་སྨ་རེ། ད་ཨ་ནི་འབདཝ་ད་ལུ་ད་ཨ་ནི་འདུག་པ་སྨོ། དེ་ཉིད་དུ་ཆོས་སྐྱོང་གི་དབང་གནང་། གཞན་གདམས་པ་འདི་ཚུ་རིམ་གྱིས་གསན་ཡི་ཟེར། ཏེ་བསྙེན་སྒྲུབ་མཛད་ཟེར་ལྟ་བུ་ན་བུ་བསྙེན་སྒྲུབ་མཛད་དེ་བཞུགས་མི་མས། བསྙེན་པར་རྫོགས་སོ་དགེ་སློང་གི་སྡོམ་པ་བཞེས། ཆོས་སྐྱོང་ཡང་དམ་ལུ་བཏགས་སོ་ལས་མགོན་བྱ་རོག་གདོང་ཅན་གྱི་སྲོག་གི་སྙིང་པོ་ཕུལ་ཏེ་གི་སྦེ་ད་ཨ་ནི་སྦེ་འབད་ཡི་གི་ལོ་རྒྱུས་འདི་ཚུ་ཨིན། ད་ཨ་ནི་སྦེ་འབདཝ་ད་ལུ་སྡེ་བརྒྱད་ལས་ལ་བསྐོས་ཟེར། ད་སྡེ་བརྒྱད་འདི་ཚུ་ལས་ལུ་བསྐོས་སོ་ཟེར་མས་པ་ཏེ་ཨིན་མས། ག་ཅི་འབད་དགོ་རུང་ད་ལྷ་སྲིན་སྡེ་བརྒྱད་ལུ་བཀའ་གནང་ད་པ་ཅིན་བཏུབ་མས། ཁྱོད་ད་རེས་ཨ་ནི་འབད་སོང་སྨ་རེ་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཧེ་མ་ང་བཅས་ར་ཏེ་སེའུ་ལ་བྱམས་མགོན་ངག་དབང་རྒྱལ་མཚན། དེ་ལས་བྱམས་མགོན་གྱི་ཚ་བོ་ཆོས་རྗེ་ངག་དབང་འཕྲིན་ལས་ལོ་ཟེར་མི་འདི་ཚུ་གིས་དམ་ཅན་སྒོ་མོ་ལུང་པ་འདི་ཚུ་ལས་ལུ་བསྐོས། ཆོས་རྗེ་ངག་དབང་འཕྲིན་ལས་ཀྱི་སྐབས་ལུ་འདི་ཏེ་མར་ཞིང་ཁ་ལས་ཕར་ལཱ་འབད་བ་ར་སྒོ་མོ་ཨིན་ཟེར་མས་པ་ཏེ། འཇོབ་ཀྱི་ཨཔ་ཅིག་གི་རྣམ་པ་སྦེ་ཕྱ་རིགས་ཀྱི་གོ་གནགཔོ་ཅིག་གྱོན་སྦེ་ད་ཨ་ནི་སྦེ་འོང་མི་ཨིན་ཟེར། ད་ཨ་ནི་འདི་ཚུ་ད་ང་བཅས་ར་ཆོས་སྐྱོང་ལས་ལུ་བསྐོ་བ་ཟེར་མི་འདི་ཨ་ནི་མས་ལགས། ད་ཨ་ནི་བཟུམ་སྦེ་བླ་མ་ལེ་ཤ་ཅིག་བྱོན་ནུག། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འབད་དེ་འབད་ས་ཅིག་རུང་ད་ཆོས་སྐྱོང་ལས་ལུ་བསྐོ་དགོ་པ་ཅིན་བསྙེན་སྒྲུབ་ཀྱི་ཚད་དུ་ཕྱིན་པ་ཅིག་དགོ་པས་ལགས། ཡང་ན་ལྟ་དགོངས་ཏིང་འཛིན་གྱི་སྒོ་ནས་ཆོས་སྐྱོང་ལས་ལུ་བསྐོ་དགོ་པས། ཡང་ན་བསྙེན་སྒྲུབ་ལས་གསུམ་གྱི་སྒོ་ནས་ཆོས་སྐྱོང་ལས་ལུ་བསྐོ་དགོ་པས་ལགས། དེ་མ་ཡིན་པའི་གི་ཏེ་ཆོས་སྐྱོང་ལས་ལུ་ཏེ་ག་ཏེ་བསྐོ་ཚུགས་ནི། ཏེ་ང་བཅས་ར་གིས་གཏོརམ་རེ་བཏང་གསེར་སྐྱེམས་རེ་ཕུལ་འབད་མི་འདི་ཚུ་ལས་ལུ་བསྐོཝ་མེན། ང་བཅས་ཀྱིས་ཡང་གྲོགས་རམ་སྦེ་ཏེ་ཞུཝ་ཨིན་མས། འཇིག་རྟེན་མཆོད་དང་བསྟོད་པས་སྒྲུབ་ཟེར་བའི་སྐབས་སུ་ལུ་འཇིག་རྟེན་གྱི་ལྷ་འདི་ཚུ་མཆོད་བསྟོད་ཀྱི་སྒོ་ནས་སྒྲུབ་དགོ་ཟེར་ཨིན་མས། ད་ང་བཅས་བཟུམ་ཅིག་གི་དབང་དུ་ནུས་པ་མེད་མི་གི་དབང་དུ་ལྟ་དགོངས་ཏིང་འཛིན་མེད། བསྙེན་སྒྲུབ་ལས་གསུམ་མེད། ཏེ་ད་ཨ་ནི་འདི་ཚུ་མེད་མི་གི་མི་གིས་ད་ཆོས་སྐྱོང་ལས་ལུ་བསྐོ་མི་ཚུགས་པས་ཏེ། ད་ཨ་ནི་འདི་ཚུ་གིས་འབད་བ་ཅིན་ཏེ་ཆོས་སྐྱོང་ལུ་གསོལཝ་བཏབ་སྟེ་གི་སྦེ་ང་བཅས་ར་མི་ཆེན་ལས་ཏེ་རྒྱབ་སྐྱོར་ཞུ་དོ་བཟུམ་ཅིག་སྦེ་ང་བཅས་ར་མི་སྦོམ་ཅིག་ཏེ་ང་བཅས་ཀྱིས་གྲོགས་རམ་ཞུ་དགོ་པ་ཅིན་ང་བཅས་ཀྱིས་བཀའ་གནང་སྟེ་འགྱོ་མི་བཏུབ་པས་སྨོ། ཁོང་ལུ་ཞུ་ཡིག་ཕུལ་ཕྱག་མཇལ་ཕུལ་གསོལཝ་བཏབ་སྟེ་གི་འབདཝ་ད་ལུ་དེ་ལས་མི་སྦོམ་འདི་གིས་རང་གི་རྒྱབ་སྐྱོར་མཛད་ནི་སྨོ། ག་ཅི་གི་སྟབས་མ་བདེཝ་ཡོད་རུང་ནོར་གྱི་གྱོང་གུད་ཕོག་ཕོགཔ་ཨིན་ན་ཁྲིམས་ཕོག་ཕོགཔ་ཨིན་ན་འཇིག་རྟེན་གྱི་སྟབས་བདེ་སྡུག་ག་ཅི་བྱུང་བྱུངམ་ཨིན་རུང་ད་ཨ་ནི་མི་སྦོམ་འདི་གིས་ཏེ་རང་གིས་ཡར་ཞུ་བ་ཕུལ་ཕྱག་མཇལ་ཕུལ་གསོལཝ་བཏབ་ད་ལུ་རྒྱབ་སྐྱོར་མཛད་པས། ཨ་ནི་བཟུམ་སྦེ་ད་རེས་ཀྱི་ང་བཅས་ཀྱི་ཆོས་སྐྱོང་ལུ་འབད་མི་འདི་ང་བཅས་བཟུམ་མའི་གི་གང་ཟག་ཐ་མལ་པ་ལྟ་དགོངས་ཏིང་འཛིན་གྱི་གདེང་མེད། བསྙེན་སྒྲུབ་ལས་གསུམ་གྱི་ནུས་པ་མེད་མི་འདི་ཚུ་གིས་འབདཝ་ད་ལུ་འཇིག་རྟེན་མཆོད་བསྟོད་ཟེར་སྐབས་ད་ལུ་མཆོད་པ་དང་བསྟོད་པ་ཕུལ་ཏེ་གི་སྦེ་ཁོང་ལུ་ཚོགས་དང་གཏོརམ་གསེར་སྐྱེམས་ཨ་ནི་འདི་ཚུ་ཡར་ཕུལ། དེ་གི་ཤུལ་ཤུལ་ད་ཏེ་རང་གི་གནད་དོན་འདི་ཚུ་ཞུ། སྟབས་བདེཝ་མ་བདེཝ་འདི་ཚུ་ང་ད་རེས་ཨ་ནེམ་ཅིག་བདེ་སྡུག་ཐོན་ཅི་ཟེར། ཨ་ནི་གི་རྒྱབ་སྐྱོར་འདི་ནཱ་ལས་མཛད་གནང་ཟེར། རང་གིས་འབད་མ་ཚུགས་པའི་གི་ལཱ་ཅིག་གུ་ལྷོདཔ་ད་ལུ་ཏེ་རང་གིས་འབད་ཚུགས་པའི་ལཱ་ཡང་ཡར་ཆོས་སྐྱོང་ལུ་བསྐུལ་ཏེ་སྡོད་པ་ཅིན་ཆོས་སྐྱོང་ཟེར་མི་འདི་ཏེ་ང་བཅས་ར་གི་སེམས་ཅན་ཅིག་མེན་པས་སྨོ། ཏེ་འབད་ཚུགསཔ་འདི་རང་གིས་རྩ་འགེངས་འབད། ད་རང་གིས་འབད་མ་ཚུགས་པའི་གི་གདོང་ཁ་འདི་གུ་ལྷོད་པ་ཅིན་ད་ཨ་ནཱ་ལུ་ཆོས་སྐྱོང་ལུ་རྒྱབ་འཚོལ་ཆོས་སྐྱོང་ལུ་གསོལ་བ་བཏབ། ད་ཨ་ནི་སྦེ་འབད་བ་ཅིན་ཆོས་སྐྱོང་གིས་མ་གཟིགས་པ་མི་གཟིགས། ཏེ་ཆོས་སྐྱོང་ཟེར་མི་འདི་ད་སྔོན་ཚེ་རྒྱལ་བའི་སྤྱན་སྔར་ར་ཏེ་ད་ང་བཅས་ར་གི་རྒྱབ་སྐྱོར་མཛད་ནི་སྦེ་ལྷག་པར་དུ་ཏེ་དམ་པའི་གི་ཆོས་སྒྲུབ་མི་འདི་ཚུ་ལུ་འདི་ཏེ་ཁོང་གིས་ཏེ་ད་ཁོང་གིས་ང་བཅས་འབད་བ་ཅིན་ད་རེས་ནངས་པ་ད་ཁོང་གི་ཌིའུ་ཊི་མས་པ་ཏེ་སྨོ། ཁོང་གི་ཌིའུ་ཊི་འདི་ག་ཅི་སྨོ། སྔོན་ཚེ་བཅོམ་ལྡན་འདས་ཀྱི་སྤྱན་སྔ་རུ། ཆོས་བཞིན་སྒྲུབ་པ་མཛད་པའི་གང་ཟག་ལ་ཟེར། ད་བར་ཆད་སྲུང་ཞིང་སྐྱོང་བ་ཞལ་བཞེས་པའི་ཆོས་སྐྱོང་སྲུང་མ་ཟེར་བའི་སྐབས་དེ་ལུ་ད་ཁོང་གི་ལཱ་འདི་ཨ་ནི་མས་ཏེ། ཏེ་བཅོམ་ལྡན་འདས་ཀྱི་སྤྱན་སྔ་རུ་ཁོང་གིས་ག་ཅི་ཁས་ལེན་ལེནམ་སྨོ། སྟོན་པ་བཅོམ་ལྡན་འདས་ཀྱི་སྤྱན་སྔ་ལུ་ད་ག་ཅི་ཁས་ལེན་ཡི་ཟེར་བ་ཅིན་ཏེ་ད་ཆོས་བཞིན་དུ་སྒྲུབ་པ་མཛད་པའི་གང་ཟག། ད་ཆོས་བཞིན་དུ་སྒྲུབ་པ་མཛད་པའི་གང་ཟག་འདི་ང་བཅས་ར་བསླབ་པ་རིན་པོ་ཆེ་གསུམ་ཉམས་སུ་ལེན། ལུང་སྡེ་སྣོད་གསུམ་གྱི་འཆད་ཉན། ལམ་བསླབ་པ་གསུམ་གྱི་ཉམས་ལེན། ཨ་ནི་སྦེ་འབད་མི་འདི་ཚུ་ལུ་ད་ཨ་ནི་འདི་ཁོང་གིས་སྲུང་ནི། ཁོང་གིས་སྐྱབས་ནི་ཟེར། ཁོང་གིས་གྲོགས་རམ་འབད་ནི་ཟེར་ཁས་ལེན་ལེནམ་ཨིན་ཟེར་མས་པ་ཨིན་མས། ཨ་ནི་མ་འབད་བ་ཅིན་ཏེ་ཁོང་ཡང་བཀའ་དང་དམ་ལས་འགལཝ་མས་ཏེ། ད་ཆོས་བཞིན་སྒྲུབ་པ་མཛད་པའི་གང་ཟག་འབད་བ་ཅིན་འདི་ཏེ་ཆོས་སྐྱོང་ལུ་ལཱ་ཁག་སྦེ་གནམ་མེད་ས་མེད་ཀྱི་དེ་ལས་ཏེ་ཆེ་མཐོ་གཉེར་ཏེ་འབད་དགོ་ར་མེད། ཏེ་ཁོང་གི་ཌིའུ་ཊི་ཨིན་ཟེར་མས་པ། ད་ང་བཅས་ར་ཆོས་བཞིན་དུ་སྒྲུབ་པ་མཛད་མ་ཚུགས་མི་ཚུ་འབད་བ་ཅིན་ཏེ་ཁོང་གི་ཌིའུ་ཊི་མེན་མས་པ་ཏེ། ད་ཨ་ནི་འབདཝ་ད་ང་བཅས་ཀྱིས་གསོལཝ་བཏབ་དགོཔ་མས། ཁོང་ལུ་ཝའི་ད་འབདན་དེ་སྦེ་མཛད་མ་ད་སྨ་རེ། རྒྱབ་སྐྱོར་གྲོགས་རམ་མཛད་དགོ་ཟེར། གཙོ་བོ་འདི་ཏེ་འཇིག་རྟེན་འདི་མཆོད་བསྟོད་ཀྱི་སྒོ་ནས་སྦེ་ཏེ་འབད་དགོ་ཟེར། ཨོ་རྒྱན་གུ་རུ་རིན་པོ་ཆེ་གིས་བདེ་གཤེགས་སྒྲུབ་པ་བཀའ་བརྒྱད་གསུངས་མི་གི་ནང་ལས་འཇིག་རྟེན་མཆོད་བསྟོད་ཀྱི་ལྷ་ཚོགས་ཟེར་མས་པ་སྨོ། ཏེ་འཇིག་རྟེན་པའི་ལྷ་འདི་ཚུ་མཆོད་བསྟོད་ཀྱི་སྒོ་ནས་སྒྲུབ་དགོ་དེ་འདི་གིས་འཇིག་རྟེན་མཆོད་བསྟོད་ཀྱི་ལྷ་ཚོགས་ཟེར་གསུངས་མི་འདི་ཨ་ནི་ཨིན། ད་ནཱ་ལས་མར་ཕར་ཚུར་འགྱོ་འགྱོ་གི་ནང་ལས་ཚུར་ད་ལོག་པ་ཅིན་བསྙེན་སྒྲུབ་མཛད། བསྙེན་པར་རྫོགས། ཆོས་སྐྱོང་དམ་ལ་ཐོགས། སྡེ་བརྒྱད་ལས་ལ་བསྐུལ་བ་ཡིན་ཏེ་ཟེར་ཨིན་མས། དེ་ལས་ཆོས་རྗེ་དཔོན་སློབ་གཞུང་དུ་བྱོན་པའི་ཚེ། འབྲུག་གི་གནས་བརྟན་དུ་བཞག་ཅིག་ཟེར་མས། ད་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཏེ་ཁོ་ར་ཞལ་བཞུགས་པའི་སྐབས་ལུ་མར་གཞུང་བླ་མ་ ད་སྟག་གཞུང་ཟེར་བ་ཅིན་ཏེ་དབུས་ཀྱི་ཁ་ཐུག་ཨིན་ནི་མས་སྨོ་ལགས། ད་མར་ལས་མར་བྱོན་མི་གི་སྐབས་འདི་ལུ་དེ་ལས་ཏེ་ཁོ་ཡང་གདན་ས་འཛིན་མི་གི་གནས་བརྟན་སྦེ་བཞག་བཞགཔ་ཨིན་མས་ལགས། གནས་ཀྱི་རྟེན་གནས་བརྟན་ཟེར་བ་ཅིན་ན་བདག་འཛིན་འབད་མི་སྦེ་བཞག་བཞགཔ་ཨིན་པས། ད་ཨ་ནི་སྦེ་ཏེ་བདག་འཛིན་འབད་མི་སྦེ་བཞག་དབོན་རས་དར་མ་སེང་གེ་ཏེ་ཁོང་ར་མར་བྱོན་སྦེ་སྦེ་ཏེ་ལོག་ཤིང་སྟོད་ཆེ་བ་བསགས་པས། དེ་ལས་གནམ་མེད་ས་མེད་ཀྱི་ཤིང་ཆ་ཡང་ཤིང་ཆ་ཚུ་ཅིག་བཀལ། ད་ཨ་ནི་སྦེ་བསགས་བཞགཔ་ད་ལུ་དེ་ལས་ཆོས་རྗེ་འགྲོ་བའི་མགོན་པོ་ཏེ་མར་གཞུང་ལས་ཡར་ལོག་བྱོན་མི་སྒང་ལས་ཏེ་ཤིང་བསགས་བསགསཔ་ད་ཏེ་ཧ་ལས་ཏེ་ཨིན་མས། ཁོ་གཅིག་གིས་མིན་ནུག་ཡ། ཝ་ཁོ་རེ་མི་ཕུད་རྡོག་གཅིག་གིས་བསགས་བསགས་པའི་ཤིང་མ་ལྷོད་ནི་མས་ཟེར་ཏེ་གསུངམ་ད་ལུ་དེ་ལས་ཨ་ནཱ་ལུ་ཏེ་ད་འདི་ནང་ལུ་ནོར་འཚོ་སྡོད་མི་གི་ནོར་རྫིཔ་འདི་ཚུ་ཡོད་པས། ཨ་ནི་ཚུ་འོང་སྟེ་སླབ་ཡི་ཟེར་མས། ཆོས་རྗེ་ལུ་ཞུ་ཡི་ཟེར་མས། ཨ་མེན་ལགས། ཏེ་ཁོང་རྐྱངམ་གཅིག་གིས་བསགས་བསགས་པའི་ཤིང་མེན། ང་བཅས་ཀྱིས་བལྟཝ་ད་ལུ་མི་མགུ་ཏོ་མ་འདྲཝ་ལེ་ཤ་འབད་མི་ཙང་ཙ་གིས་ད་ཨ་ནི་ཤིང་འཐུ་བཀལ་ཏེ་ད་ཨ་ནི་གིས་བསགས་བསགས་པའི་གི་ཤིང་ཨིན་ཟེར་ད་ཨ་ནི་སྦེ་ཞུ་དེས། ཨ་ནི་ཚུ་ཆོས་འབྱུང་ལས་ལུ་བསྐུལ་བ་ཟེར་མི་འདི་ཨ་ནི་མས་པ་ལགས། དེ་བཟུམ་སྦེ་ཧེ་མ་ཏེ་ང་བཅས་ར་ང་བཅས་ཀྱི་རྗེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ཡང་ཨ་ནི་སྦེ་ཏེ་གཡུས་ཁ་ཏེ་ཁོ་ཨ་ལུ་ཅིག་སྦེ་བཞུགས་པའི་སྐབས་སྦེ་ཏེ་ཨ་ནི་སྐབས་ལུ་ར་ཁོ་ཏེ་ཆོས་སྐྱོང་ལུང་པའི་གི་གཞི་བདག་འདི་ཚུ་བྲན་དུ་བཀོལ་ཚུགས་ཟེར་མས་པ། ཏེ་ཡར་རི་ཁ་ལུ་ར་དང་ལུག་འཚོ་བར་བཏང་འབདཝ་ད་ལུ་དེ་ལས་ཏེ་ཡར་ཁོ་ར་རི་ཁར་ལྷོདཔ་ཅིག་དེ་ལས་ལུག་ག་དེམ་ཅིག་འདུག་ག་གི་རྡོ་ཅུ་དཀརཔོ་གྱངས་ཁ་རྐྱབ། ར་ག་དེམ་ཅིག་འདུག་ག་གི་རྡོ་ཅུ་གནགཔོ་གྱངས་ཁ་རྐྱབ་པའི་ཤུལ་ལས་དེ་ལས་གཙང་ཁུག་ཅིག་ནང་ཚུར་ཁ་བསྡམས་སྦེ་སྦེ་ཏེ་ཨ་ནཱ་བཞག་པས་ཟེར་མས་ཡ། ལུང་པའི་གི་གཞི་བདག་འདི་ཚུ་ཨིན་གྱི་ར་ལུག་བདག་འཛིན་འབད་སྨ་རེ་ཟེར། དེ་ལས་ཁོ་ར་སྣང་བ་གང་ཤར་སྦེ་ཏེ་མ་པ་ཏིང་ངེ་འཛིན་གྱི་ངང་ལུ་བཞུགས། ཏེ་ཕྱི་རུ་ད་ཨ་ནི་དེ་ལས་ཡ་ད་ང་འགྱོ་རན་མས་ཟེར་ཨ་ནི་གཙང་ཁུག་འདི་ཡར་འཐུ་ཨ་ནི་སྦེ་འབདཝ་ཅིག་ད་ཨ་ནི་གཙང་ཁུག་ནང་ཡོད་མི་གི་ཏེ་རྡོ་དཀརཔོ་དང་གནགཔོའི་གྱངས་ཁ་དང་འཁྲིལ་ར་ལུག་འདི་ཚུ་གྲ་མ་ཉམས་གྲུ་མ་ཉམས་པར་ཏེ་ལུང་པའི་གི་གཞི་བདག་འདི་ཚུ་གིས་སྤྱོ་བོ་བཀལ་འོང་ཟེར་མས་པ། ད་ཨ་ནི་ཁོ་ར་ལུག་འཚོ་བར་འགྱོ་བའི་སྐབས་འདི་ལུ་ཏེ་ལུང་པའི་གི་ར་ལུག་འདི་ཏེ་སྤྱང་ཀི་གི་གནོད་པ་ལོ་འཕརཝ་གི་གནོད་པ་ལོ་ཟེར་སྣང་དག་ར་མེད་ཟེར་མས་པ། ཏེ་ལུང་པའི་གི་གཞི་བདག་གིས་སྲུང་དོ་ཨིན་པས། ཨ་ནི་བཟུམ་སྦེ་མས་ཟེར་བ་ཅིན་ཏེ་ཆོས་སྐྱོང་བྲན་དུ་བཀོལ་བ་ཟེར་མི་འདི་ཨ་ནི་མས། ད་ཨ་ནི་བཟུམ་སྦེ་དབོན་རས་དར་མ་སེང་གེ་སྨོ་ལགས། ཏེ་ད་ཁོང་གཅིག་གིས་བསགས་བསགས་པའི་ཤིང་མེན་མས། ཏེ་དེ་ནང་ལུ་མི་མགོ་འདྲཝ་མ་འདྲཝ་ལེ་ཤ་འབད་མི་གིས་ཏེ་བསགས་བསགསཔ་ཨིན་ཟེར། ད་ལོག་ཤུལ་ཤུལ་ཏེ་ད་ཡར་འབྲུག་ལུ་ཏེ་ད་དབོན་རས་དར་མ་སེང་གེ་ཞིང་ཅིག་ཏེ་ཁྲུ་ལོག་པར་བྱོན་བྱོནམ་ཨིན་མས་ལགས། ལྟོ་ཚིགས་བརྐོ་བར། ཏེ་ཞིང་ཅིག་ལྟོ་ཚིགས་བརྐོ་བར་བྱོནམ་ད་ལུ་ཏེ་ཁོ་རའི་ཉེ་གནས་འདི་ལུ་སླབ་དོ་མས་པ། ད་རིས་ཁྱོད་བཞེས་སྒོ་ཕྱིས་སུ་ཅིག་སྦེ་འབག་ཤོག་སྨ་རེ་ཟེར། ཨ་ནི་གི་ཚུན་ཚོད་མ་འོང་བཞེས་སྒོ་ཧེ་མ་ལས་འབག་འོང་སྨོ་གོ་ཟེར། དེ་ལས་ཨ་ནི་སྦེ་བཀའ་གནང་བཞག་སྦེ་སྦེ་ཏེ་སྦེ་སྦེ་སྦེ་དེ་ལས་ཉེ་གནས་འདི་ཅིག་ར་མེད་པར་ཨ་རྟག་གི་མཚམས་སུ་འདུག་སྟེ་གསོལཝ་འབག་འགྱོ་འགྱོཝ་མས་ལགས། འགྱོཝ་ད་ལུ་མར་ཞིང་ཁ་ལུ་ཏེ་སྲོག་ཆགས་འདྲཝ་མ་འདྲཝ་གིས་ལྟེམ་ལྟེ་སྦེ་གང་སྟེ་ཏེ་ཞིང་སྦོམ་ཡོད་དོ་མས། ཧ་ལམ་ཏེ་ད་ལྟོ་ཚིགས་བརྐོ་ཚར་ནུག་ཟེར་མས། དེ་ལས་ཁོ་མར་ལྷོདཔ་ཅིག་དེ་ལས་ཨ་ནི་སྲོག་ཆགས་འདི་ཚུ་ག་ཏེ་མེདཔ་འགྱོ་སྦེ་སྦེ་ད་ཨ་ནི་ད་ལྟོ་ཡར་འབྲུག་གི་ཁ་ཐུག་ལུ་ཡོད་ཟེར་མས་པ། ཨ་ནི་སངས་རྒྱས་དབོན་རས་ཀྱི་ད་ཆོས་སྐྱོང་འདི་ཚུ་གིས་བརྐོ་བརྐོ་གི་ཞིང་འཕྲོ་དུམ་ཅིག་ད་ལྟོ་ཡང་ཏེ་ལྷག་མཇུག་ལུས་ཏེ་ཡོད་པས་ཟེར། ཏེ་གཞན་ང་བཅས་ར་ཁྱི་ནག་ལ་ཁྱི་ནག་ཕ་ཇོ་ཟེར་བའི་དགོན་ཁྱི་ཞིག་ཡོད་པའི་རྒྱུད་དུ་ཡི་གེ་བཏགས་ཏེ་བཏང་ཡང་ག་ར་འཛམ་པ་སླེབས་ཏེ་ཚུར་ཡིག་མཁན་ཡང་ཡིག་མཁན་ཡིག་ལན་ཡང་དེ་ལ་བསྐུར་བའི་ཕྱོགས་སུ་འདུག་པ་སྨོ། ཏེ་ཧེ་མ་ཏེ་ང་བཅས་ར་སངས་རྒྱས་དབོན་རས་ཞལ་བཞུགས་པའི་སྐབས་ལུ་ཁོ་རའི་གི་སྒོ་ཁྱི་ཅིག་ཡོད་ཟེར་མས། ཁྱི་འདི་གི་མིང་དེ་ལས་ཁྱི་ནག་ཕ་ཇོ་ཟེར་མི་རོ་ཁྱི་གནགཔོ་ཅིག། ཏེ་དགོན་ཁྱི་ཟེར་བ་ཅིན་ཨ་ནི་དགོན་པའི་གི་རྟེན་གཙོ་བཟུམ་སྦེ་ཏེ་ང་བཅས་ར་ཁྱི་ནག་གཡག་ནག་ར་ནག་ད་ཨ་ནི་ཚུ་ཡེ་ཤེས་མགོན་པོའི་རྟེན་བཙུགས་དགོ་པ། ཏེ་མ་ཁྱི་ནག་གཉིས་ཀར་དོམ་ལྟར་འཕྱོ་བ་ལ་ག་ཅི་ལོ་ཟེར་ད་ཨ་ནི་རྟེན་དགོན་པའི་གི་རྟེན་བཙུགས་པའི་སྐབས་སུ་ལུ་ཏེ་རོ་ཁྱི་བྱང་ཁོག་དཀརཔོ་གཟུགས་གནགཔོ་ཨིན་མས། ཏེ་ད་ཨ་ནི་འདི་ཚུ་ཡང་ཏེ་དགོན་པའི་གི་རྟེན་གཙོ་གི་དོན་སྦེ་བཙུགས་ནི་གི་ཏེ་འདི་ཚུ་དགོན་པའི་གི་ཨ་ནི་ཡེ་ཤེས་མགོན་པོ་ཕྱག་དྲུག་པའི་གི་ཨ་ནི་ཚུ་ནང་ཐོན་ནི་འདུག་པ་ལགས། ད་ཨ་ནི་སྦེ་འབདཝ་ད་ད་གང་ལྟར་ཡང་ད་ཨ་ནི་ཁྱི་ནག་ཕ་ཇོ་ཟེར་མི་གི་ཏེ་དགོན་ཁྱི་ཅིག་ཨ་ནི་གི་ཡི་གུ་ཕར་ཚུར་བསྐྱལ་ནི་ཡོད་པ་ཅིན་ཨ་ནི་ཨོལ་ལྐོག་གུ་བཏགས་སྦེ་བཏང་ནི་ར་ཨིན་ཟེར་མས་སྨོ། དེ་ལས་ག་ཏེ་བཏང་ཟེར་ན་ལུ་ཁོ་གིས་འགྱོ། ད་རུང་ཕར་ཡིག་ལན་འདི་ཚུ་ཨ་ནི་རོ་ཁྱི་འདི་གི་ཨོལ་ལྐོག་གུ་བཏགས་བཏང་ད་པ་ཅིག་བཏུབ་ཟེར་ཨིན་མས། ད་ཨ་ནི་འདི་ཚུ་ཆ་མཉམ་ར་ཆོས་སྐྱོང་གི་སྤྲུལ་པ་ཨིན་ཟེར་མས་པ། ཧེ་མ་ཏེ་ང་བཅས་ར་ཏེ་ད་ཡར་ལྷ་རྫོང་བཀྲ་ཤིས་སྒང་ལྷ་རྫོང་བཀྲ་ཤིས་སྒང་གི་དགོན་པ་ཏེ་རྗེ་ཀུན་དགའ་རྒྱ་མཚོ་གི་རྟ་ཅིག་ཡོད་ཟེར་མས། ད་རྟ་ནོར་བུ་ཟེར་ན་ག་ཅི་ཟེར་ན་མ་ཤེས། ད་ཨ་ནི་གི་རྟ་འདི་ཨ་ནི་སྦེ་ཨིན་ཟེར་མས། ཡར་ལས་མར་ཏེ་རྗེ་གིས་རྒྱགས་སྐལ་ལས་མར་བཏངམ་ད་ལུ་ཏེ་ཡར་ལས་མར་ཧོན་སྟོངམ་འདི་ཚུ་རྟ་གུ་བཀལ། རྟ་འདི་མར་གཡུས་ཁར་བཏང་། ཏེ་མར་ལས་རོགས་རྒྱགས་སྐལ་འདི་ཚུ་ད་རུང་རྟ་འདི་གུ་ལོག་བཀལ། ག་ཅི་བཀལ་ནི་རུང་རྟ་འདི་གུ་བསྡམ་བཏང་ད་པ་ཅིན་ད་རུང་ལོག་ཡར་ཐོན་འོང་ཟེར། ཏེ་ལོག་ཤུལ་ཤུལ་ཁོང་གིས་མར་ལས་ཏེ་ཚར་གཅིག་འབདཝ་ད་ལུ་ཡར་དགོན་པ་ལུ་ཐགས་འཐག་ནི་གི་གཏམ་ཅིག་ཡང་རྟ་འདི་ཤི་དགོ་མི་གི་ད་ལྟོ་རྟ་ཡི་མགུ་ཏོ་འདི་ཡར་བཀྲ་ཤིས་སྒང་ལུ་མཇལ་ནི་འདུག་པ་ཏེ་སྨོ་ཤིག། ཀུན་དགའ་རྒྱ་མཚོ་གི་ཆིབས། ད་ཨ་ནི་ཏེ་གཏམ་ཅིག་དེ་ལས་ད་ཨ་ནི་ཁུར་ཆ་གི་བར་ན་གུ་ལུ་ཕར་བཙུགས་བཏང་། ད་ཡར་ལམ་ཁ་ལས་ད་ཨ་ནི་གཏམ་འདི་མར་འབུད་ཡར་སོང་། དེ་ལས་ཏེ་གཏམ་འདི་ཡར་འཐུ་ནི་འབདཝ་ད་ལུ་ཁོ་ར་ཏེ་དུད་འགྲོ་སེམས་ཅན་སྦེ་འཐུ་མ་ཤེས། མི་ཅིག་ནམ་འོང་ག་མནོ། ད་ཨ་ནཱ་ལུ་སྒུག་སྡོདཔ་ད་ལུ་མི་འོང་ནི་མེད། ནད་གཞི་བར་ན་ལུ་ནམ་སོང་ཏེ་ཕྱི་རུ་རྟ་ཨིན་ན་གཟིག་ཨིན་ན་ཅིག་འོང་སྟེ་གི་སྦེ་ད་ཨ་ནི་ཟ་ད་པའི་ཨིན་ཟེར། ད་ལྟོ་ཡང་རྟ་འདི་ཡང་རྟ་ཡི་མགུ་ཏོ་འདི་ཏེ་ནང་རྟེན་གྱི་གྲལ་ཁར་སྦེ་འདུག་པ་ཏེ། མ་ད་ཨ་ནི་འདི་ཚུ་ད་ཨ་ནི་འདི་ཚུ་ང་བཅས་ར་ཕྱིའི་རྣམ་པ་ལུ་ཏེ་ཆོས་སྐྱོང་ང་བཅས་ར་མི་ཨ་ནི་སྦེ་མཐོང་རུང་ནང་ཁོག་ནང་ལུ་བླམ་འདི་ཚུ་གིས་ཆོས་སྐྱོང་བྲན་དུ་བཀོལ་བ་ཟེར་མི་འདི་ཚུ་ད་ཨ་ནི་སྦེ་འོང་བ་ལགས། ཧེ་མ་ཏེ་ང་བཅས་ར་རྒྱ་གར་ནང་ལུ་ཏེ་ང་བཅས་ཀྱི་མགོན་པོའི་གི་ཨ་ནཱ་ལུ་ཡོདཔ་སྨོ། ག་ཅི་ལོ། མགོན་པོའི་གི་རྡོ་རྗེ་གི་མགུ་ལས་མར་ལུ་མགོན་པོའི་གི་ཡེ་ཤེས་མགོན་པོའི་གི་དཀྱིལ་འཁོར་བཤད་པའི་གི་སྐབས་ལུ་ཏེ་ད་རྒྱ་གར་ནང་ལུ་མུ་སྟེགས་ཀྱི་བསྟན་པ་རྒྱས་ཏེ་གི་སྦེ་ད་ཨ་ནི་སྦེ་འབད་བའི་སྐབས་སུ་ལུ་ནཱ་ལེནྡྲ་ཡི་གི་པཎྜི་ཏ་འདི་ཚུ་ལུ་མུ་སྟེགས་ཀྱི་གནོད་པ་བྱུང་། ཁྱད་པར་མུ་སྟེགས་ནག་པོ་བརྒྱད། ཆོས་འཁོར་ཐམས་ཅད་ཇི་སྙེད་ཟེར་ཨིན་མས། ཏེ་ད་ག་ཅི་ལོ་རྒྱ་གར་ཆོས་ཀྱི་གླིང་ལ་ནོ། ཏེ་ད་ཁྱད་པར་མུ་སྟེགས་ནག་པོ་བརྒྱད། ཆོས་འཁོར་ཐམས་ཅད་ཇི་སྙེད་ཟེར། པཎ་གྲུབ་རྣམས་ཀྱིས་ཁས་བླངས་པའི། ཏེ་ཨ་ནི་མུ་སྟེགས་ནག་པོ་ཐལ་བར་བརླག་ཟེར་བའི་སྐབས་སུ་ལུ་ད་ཨ་ནི་དེ་ལས་ཏེ་ག་ཅི་ལོ་ཏེ་པཎ་གྲུབ་འདི་ཚུ་གིས་མུ་སྟེགས་པ་འདི་ཚུ་ལུ་མ་ཐུབ་པ་ད་ལུ་ད་ཨ་ནི་ལས་ཁོང་གིས་ཆོས་སྐྱོང་ཡེ་ཤེས་མགོན་པོ་སྒྲུབ་པ་ད་ལུ་ཏེ་ཡེ་ཤེས་མགོན་པོ་ལས་མགོན་བྱ་རོག་གདོང་ཅན་གྱི་རྣམ་པར་སྤྲུལ། དེ་ལས་ཁོང་འབད་སར་བྱོན་མར་ནཱ་ལེནྡྲ་ལུ། ད་ཨ་ནཱ་ལས་ཏེ་ཁོང་གིས་མར་ཏེ་མགོན་པོ་ཀླུ་སྒྲུབ་ལུ་ཞུ་ཡི། ཏེ་ནཱ་མུ་སྟེགས་ཐུགས་ཀྱི་ནག་པོ་གིས་ང་བཅས་ཀྱི་བསྟན་པ་འདི་ད་ཉམས་ཉེན་པ་ལུ་ཐུག་ཅི་ཟེར། ཏེ་མགོན་པོ་ཐུགས་རྗེ་དང་ལྡན་པ་ཁྱོད་ཀྱིས་རྒྱབ་སྐྱོར་མཛད་དགོ་པས་ཟེར། ད་ཨ་ནི་སྦེ་ཏེ་ལས་མགོན་བྱ་རོག་གདོང་ཅན་འདི་བྱ་ཨོ་རོག་གི་རྣམ་པ་སྦེ་བྱོན། ཡེ་ཤེས་མགོན་པོ་ཨིན་མས་ཏེ། ད་ཨ་ནི་ཞུ་ཡིག་འདི་ཁོ་གི་ཨོལ་ལྐོག་གུ་བཏགས། ཏེ་ཨ་མགུ་ལས་མར་ཐོན་ཡི་སྨོ། ལོ་རྒྱུས་ཨ་ད་ལོག་ཅི་ལོག་སླབ་ཅི་མིན་ནུག། ད་ཨ་ནི་སྦེ་ད་ཆོས་སྐྱོང་ལས་ལུ་བཀོལ་བ་ཟེར་མི་འདི་ཨ་ནི་མས། ད་གང་ལྟར་ཡང་ད་ཆོས་སྐྱོང་གི་སྤྲུལ་པ་ཨིན་ཟེར། དུས་རྒྱུན་དུའང་གསུང་བཅས་མཛད་དེ་བསྙེན་སྒྲུབ་རང་མཛད་པ་ཡིན་ཟེར་མས་པ། ཏེ་དུས་རྒྱུན་དུ་ཡང་ང་བཅས་བཟུམ་སྦེ་ད་ཁ་ཡང་མིག་ཡང་སྦེ་མི་སྡོད་པར་ཏེ་གསུང་བཅས་ཏེ་གི་སྦེ་ངག་སྦེ་བཞུགས་ཏེ་གི་སྦེ་བསྙེན་སྒྲུབ་ར་མཛད། དེའི་དབང་གིས་སྦེ་ང་བཅས་ར་དེ་ལས་ཏེ་ནུས་པ་དང་རྫུ་འཕྲུལ་ལུ་ཐོགས་པ་མེད་མི་འདི་ཨ་ནི་ཨིན་ཟེར། ད་ང་བཅས་ར་རྒྱུ་བསྙེན་སྒྲུབ་ལས་གསུམ། ད་ཨ་ནི་འདི་ཚུ་མ་འགྲུབ་པ་ཅིན་ནུས་པ་འདི་ཚུ་ཐོན་ཚུགས་པར་ལཱ་ཁག་མས་པ་སྨོ། ད་ཨ་ནི་སྦེ་འབདཝ་ད་ལུ་ད་ནུས་པ་དང་རྫུ་འཕྲུལ་ཐོགས་མེད་མངའ། འབྱུང་བ་ལུ་རང་དབང་ཐོབ་པས་ཟེར་མས། ད་འབྱུང་བ་ལུ་རང་དབང་ཐབས་ལམ། ད་ནཱ་རོ་ཆོས་དྲུག་རྩ་རླུང་ཐིག་ལེ་ལ་སོགས་པ་ཉམས་སུ་ལེན་པའི་གི་རྒྱུ་མཚན་གྱིས་དེའི་ལུ་ཉམས་ལེན་གནད་དུ་བསྣུན་པའི་རྒྱུ་མཚན་གྱིས་འབྱུང་བ་ལུ་རང་དབང་ཐོབ། ད་འབྱུང་བ་ལུ་རང་དབང་ཐོབ་དགོ་པ་ཅིན་ཏེ་རྩ་རླུང་ཐིག་ལེ་གི་ཉམས་ལེན་འབད་དགོ་པས་ཨིན་མས། ད་ཨ་ནི་འབདཝ་ད་ལུ་འབྱུང་བ་ལུ་རང་དབང་ཐོབ་པས་ཞུ་མཁན་དྲག་ཏུ་ཟེར། ཞུ་མཁན་དྲག་ཟེར་མི་ས་གནས་ཀྱི་མིང་མས། བླ་མ་སྒྲུབ་པ་ཏེ་བླ་སྒྲུབ་གནང་མི་གི་སྐབས་ལུ་ཏེ་བྲག་ལུ་ཏེ་ཕྱག་གིས་ཨ་ནི་སྦེ་གཤེགས་ཞུ་གི་ཕྱག་རྗེས། ར་ལུང་ལུ་སྦྱིན་སྲེག་མཛད་པའི་སྐབས་ལུ་སྦྱིན་སྲེག་གི་རྡོ་ཡི་གུ་ལུ་ཨ་ནི་སྦེ་ཕྱག་གིས་གཤེགས་དོ་ལུ་དེ་གུ་ཕྱག་རྗེས། ར་ལུང་གི་སྒོམ་སྡེ་ལུ་ཆུ་ཡི་གི་གནོད་པ་ཞི་བའི་ཆེད་དུ་ལུ་བཞག་བཞག་པའི་གི་ཞབས་རྗེས། སྟག་རི་དབེན་གནས་ཟེར་མི་སྟག་རི་ཟེར་མི་འདི་ད་གནས་སྟག་རི་གངས་ཀྱི་ར་བ་རུ་ཆོས་རྗེ་དབོན་ཆེན་རས་པ་ཟེརཝ་ད་ལུ་དབོན་རས་དར་མ་སེང་གེ་ཟེརཝ་ད་ལུ་ཁོ་ཏེ་ད་མང་ཆེ་བ་བཞུགས་ས་འདི་སྒྲུབ་པ་ནང་རྐྱབ་ས་འདི་ཨ་ནི་མས་པ། ད་ཨ་ནི་འབདཝ་ད་ལུ་སྟག་རི་ཟེར་མི་འདི་ཨ་ནི་མས། ཏེ་སྟག་རི་དབེན་གནས་ལུ་རྒྱུན་དུ་སྟག་རི་གི་དབེན་གནས་འདི་ད་ལྟ་བུ་ན་བུ་བསྟེན་མི་གི་ཆེད་དུ་ལུ་ཏེ་ང་བཅས་ར་ཆོས་རྫོང་སོགས་ཏེ་ད་ཞབས་རྗེས་བདུན་དེ་ཅིག་བཞག་ཅི་ཟེར། ཆོས་རྫོང་ཟེར་མི་འདི་ང་བཅས་ཀྱི་འབྲུག་པའི་གི་ཏེ་གདན་ས་ཡ་བཞི་གི་གྲལ་ཁ་ནང་ལུ་གཅིག་ཆོས་རྫོང་ཨིན་མས་པ། ཨིན་མས། གཅིག་ར་ལུང་གཅིག་འབྲུག་གཅིག་འབྲུག་འདི་མེན་ཡ། ཏེ་ད་ཧེ་མ་ཡང་འགོ་ལས་རྩིས་པ་ད་ང་ར་རྩིས་ཚུལ་ང་ར་བརྗེད་སོང་ནུག། གཅིག་ཆོས་རྫོང་སྦེ་རྩིཝ་ཨིན་མས་པ། གདན་ས་ཡ་བཞི་ཟེརཝ་ད་ལུ། དེ་ལས་སྟག་རི་ལུ་གསང་སྤྱོད་ལུ་བྱོན་མི་གི་སྐབས་ལུ་ཟེརཝ་ད་ལུ། ད་སྟག་རི་ཟེར་མི་འདི་ད་ཁོ་ར་སྒྲུབ་པ་རྐྱབ་བཞུགས་ས་འདི་ད་ཡར་གངས་ཁྲོད་རི་ཁྲོད་ལུ་ཨིནམ་འོང་ནི་མས། ཏེ་ང་བལྟ་བ་ཅིན་སྟག་རི་འདི་ར་ལུང་ལས་འགྱོཝ་ད་ཉིན་ལམ་གཉིས་ཟེར་ན་ཅིག་འགྱོ་དགོ་པའི་ལོ་རྒྱུས་ཅིག་ཨ་ནེམ་ཅིག་ཨ་ནེ་སྦེ་འདུག་ལགས། གནས་ཡིག་ནང་ལུ། ད་གང་ལྟར་ཡང་ཏེ་ད་སྟག་རི་ནང་ལུ་གསང་སྤྱོད་ཟེར་ང་བཅས་ར་ད་གསང་སྤྱོད་མཛད་དགོ་པ། ད་སྤྱོད་པ་ལུ་ཏེ་ད་མར་ལས་ཡར་དང་པ་ར་ཏེ་རིག་པ་བརྟུལ་ཞུགས། དེ་ལས་གསང་བའི་སྤྱོད་པ་སྨོ། དེ་ལས་ཚོགས་ཀྱི་སྤྱོད་པ། དེ་ལས་ཕྱོགས་ལས་རྣམ་རྒྱལ་གྱི་སྤྱོད་པ་ཟེར་སྤྱོད་པ་རྣམ་པ་བཞི། ད་ཨ་ནི་མཛད་པའི་ད་གསང་སྤྱོད་མཛད་པའི་གི་སྐབས་ལུ་གསང་སྤྱོད་ཟེར་བའི་སྐབས་ལུ་ད་ཨ་ནི་མི་ག་གིས་མ་མཐོང་ཆ་མཉམ་ལས་གསང་སྟེ་མཛད་དགོ་མི་གི་སྤྱོད་པ་ཨིན་མས་པ། ད་ཨ་ནི་མཛད་པའི་གི་སྐབས་ལུ་ཏེ་ང་བཅས་ར་བུ་མོ་རིག་པའི་རྒྱན་རྒྱན་གྱིས་བརྒྱན་པ་གསུམ་ཏེ་འོང་སྟེ་གི་སྦེ་ཏེ་ཁོང་གིས་ཞུ་ཡི་ཟེར་མས། ཁྱོད་རྒྱ་གར་ཡུལ་དུ་བྱོན་ཙ་ན། ངེད་མི་འགྱུར་བུ་མོ་སྤུན་གསུམ་གྱིས། ལམ་བྱང་ཆུབ་མཆོག་ཏུ་སེམས་བསྐྱེད་པ། དེ་ཐུགས་ལ་གསལ་ལམ་ལོ་ཙཱ་བ་ཟེར། ཏེ་ཨ་ནི་སྦེ་ཁོང་གིས་ཨ་ནི་སྦེ་ཞུ་ད་ཁྱོད་ཏེ་རྒྱ་གར་གྱི་ཡུལ་ལུ་བྱོན་མི་སྐབས་ལུ་ཏེ་ང་བཅས་བུ་མོ་སྤུན་ཆ་གསུམ་གྱིས་ཁྱོད་ལམ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གྲོགས་འབད་ཡི་ཟེར། རྗེ་བཙུན་ཐུགས་ཀ་ལུ་དྲན་མ་ག་ལོ་ཙཱ་བ་ཟེར། སྒྲ་སྒྱུར་རྒྱལ་པོ་མར་པ་ལོ་ཙཱ་སྦེ་བཞུགས་པའི་སྐབས་ཀྱི་ལོ་རྒྱུས་མས། ཨ་ནི་ཟེར་ཡི་གི་མི་ལུ་ཏེ་རྗེ་མར་པ་འཁྲུངས་པའི་གི་སྐབས་ཤིན་ཏུ་གསལ་པོ་དྲན་ཏེ་གི་སྦེ་ཨིན་མས། ཏེ་མར་པའི་གི་སྤྲུལ་པ་མས་ཁོ། ད་ཨ་ནི་མས། ད་ཨ་ནི་སྦེ་འབདཝ་ད་ལུ་ད་གཞན་ཨ་ནི་སྦེ་འདུག་ལགས། ད་ ད་ཁོ་སངས་རྒྱས་དབོན་ཆེན་རས་པ་འདི་ཏེ་ད་སྒྲུབ་པ་མཛད་པའི་གི་ཏེ་ད་དུས་ཕལ་ཆེར་ལུ་ཏེ་ང་བཅས་ར་དཀའ་ཐུབ་ལུ་བརྟེན་ཏེ་གི་སྦེ་ཨིན་མས། བཞེས་སྒོ་རགས་པ་ད་ང་བཅས་འབད་བ་ཅིན་ཏེ་ཕྱི་འབད་ས་ཏེ་སྒྲུབ་པ་སྦེ་མཇལ་བའི་མཚམས་བཏང་མི་ཟེར་སྡོད་པའི་ནང་འཁོད་ནང་གནམ་མེད་ས་མེད་དེ་ལས་ཏེ་བཞེས་སྒོ་འབག་ཕེབས་ཏེ་ཕེབས་ཨིན་མས། ད་ཨ་ནི་སྦེ་མེན་པར་ཞིནམ་ད་ད་ང་བཅས་ར་སྒྲུབ་པ་ཉམས་ལེན་གྱི་སྐབས་དེ་ལུ་གཅིག་འདི་ཏེ་འཚོ་བ་བཅུད་ལེན་འདི་ཁག་ཆེ་ཟེར་མས་པ་ལགས། ད་དང་ཕུ་འབད་བ་ཅིན་རོགས་ཏེ་བཅུད་ལེན་ཟེར་སྐབས་སུ་ལུ་རྡོ་བཅུད་ལེན་བཏང་སྟེ་སྡོད་མི་ཆུ་བཅུད་ལེན་བཏང་སྟེ་སྡོད་མི་དེ་སྦེ་འདུག། ད་དེ་ཚུ་འབད་མ་ཚུགས་པའི་གི་འོག་ལས་ཏེ་ང་བཅས་ར་ཟས་རགས་པ་འདི་ཚུ་གནམ་མེད་ས་མེད་ཅིག་ར་མ་ཟ་བར་ཏེ་རབ་བྱུང་ཚུགས་པ་ཅིན་ཏེ་གུང་ཚིགས་རྐྱངམ་ཅིག་སྦེ་ཨིན་མས། ཏེ་ང་བཅས་ར་ཟས་དཀར་ཏེ་དཀར་གསུམ་གྱི་ཟས་འདི་ཚུ་ལུ་གཙོ་བོ་ཏེ་ཨིན་རུང་ཡང་ང་བཅས་ར་ཏེ་ཐབས་ལམ་འདི་ཚུ་སྒོམ་མི་གི་སྐབས་ལུ་རྗེ་བཙུན་མི་ལ་རས་པའི་རྣམ་ཐར་ནང་ཐོན་ནི་ཡོད་ལགས། ཟས་བཅུད་ཅན་འདི་ཚུ་ཡང་སྐབས་དང་སྐབས་སུ་བསྟེན་དགོ་ཟེར། ང་བཅས་ཀྱི་གཟུགས་ཀྱི་རྩ་ཁྲག་ཐིག་ལེ་འདི་ཚུ་ཡང་ད་ཟས་ལུ་བརྟེན་ཏེ་གི་ཡར་རྒྱས་དགོཔ་ད་ལུ་ཏེ་ད་ལམ་རྩ་རླུང་ཉམས་སུ་ལེན་པའི་གི་སྐབས་ལུ་ང་བཅས་ཀྱི་གཟུགས་ཁ་གི་རྩ་འདི་ཚུ་ནུས་པ་ཉམས། རླུང་འདི་ཚུ་ལེགས་ཤོམ་སྦེ་འགྱོ་མ་ཚུགས། གཟུགས་ཁ་གི་ཁྲག་གི་དྭངས་མ་འདི་ཚུ་ད་ཤུགས་མེད་པ་ཅིན་ཏེ་རྩ་རླུང་གི་ནུས་པ་ཐོན་ཚུགས་པར་ལཱ་ཁག་ཡོད་པའི་གི་རྗེ་བཙུན་མི་ལ་རས་པའི་རྣམ་ཐར་ནང་འདུག་པ་ཏེ་སྨོ་ཤིག། ཏེ་ཧེ་མ་ཨ་ནི་ཁོ་འཚོ་བ་གནམ་མེད་ས་མེད་བཞེས་ནི་མེད། ཏེ་བྲག་དཀར་རྟ་སོ་དང་ཨ་ནི་འདི་ཚུ་ནང་བཞུགས་པའི་སྐབས་སུ་ལུ་ཏེ་འཚོ་བ་ཟོ་ཆ་ལུ་བརྟེན་ཏེ་ཡུདཔ་ཅིག་ལས་ཏེ་གནམ་མེད་ས་མེད་གཟུགས་ཀྱི་བཅུད་ཉམས་མདངས་ཤོར་ནུས་པ་ཉམས། ཏེ་ལོག་ཤུལ་ཤུལ་པེ་ཏ་དང་རྒྱུན་ཁྱེར་གྱི་ཤ་རྙིངམ་མར་རྙིངམ་ཨ་ནི་ཆང་ག་ཏྲ་འདི་ཚུ་འབག་འོངམ་ད་ལུ་ད་ཨ་ནི་གིས་སྦེ་ཏེ་ལུས་ཀྱི་ཏེ་ད་ནུས་པ་འདི་ཚུ་ལོག་ཐོན། དེ་ལས་ཏེ་ལས་རླུང་དབུ་མ་ལུ་ཨ་ནཱ་ལུ་ཚུད་ཚུདཔ་ཨིན་ཟེར་ཨིན་མས། ཏེ་ད་རྩ་ནི་ཡོན་པོ་རླུང་གིས་བསྲང་། རླུང་ནི་ལོག་པ་མལ་དུ་བསད། དྭངས་མ་དབུ་མའི་མེས་བཅོམ་པས། དཀོན་མཆོག་རིན་ཆེན་རྣམ་གསུམ་མཉེས་ཟེར་གསུངས་དོ་བཟུམ་སྦེ་ཏེ་རྗེ་བཙུན་མི་ལ་གིས་ཏེ་ད་རྩ་ཡོན་པོ་ལྔ་པོ་རླུང་གིས་བསྲང་། རླུང་ལོག་པ་ལྔ་པོ་མལ་དུ་བསད་ཟེར་ཏེ་གསུངས་མི་འདི་མས་སྨོ། ད་འདི་ཚུ་གཙོ་བོ་ཏེ་ཏེ་རེ་སྐབས་སུ་ཏེ་བཅུད་དང་ལྡན་པའི་གི་ཟས་ཏེ་ཁག་ཆེ་ཟེར། ཨིན་རུང་ཡང་ལྟ་བུ་ན་བུ་ཏེ་ད་ཁ་ཤ་ཆང་གི་སྦུག་ལུ་སྡོད་ད་པ་ཅིན་ཏེ་དེ་གིས་བག་མེད་ཀྱི་ངང་དུ་འགྱོ་ཨིན་མས། བག་མེད་ཀྱི་ངང་དུ་འགྱོ་བ་ལས་ཏེ་སྒྲུབ་པ་འདི་ལུ་ཏེ་ཚུལ་དང་མཐུན་པ་ཅིག་འགྱོ་མི་བཏུབ་པས། ད་སྒྲུབ་པ་མཛད་པའི་གི་དུས་ཕལ་ཆེ་བ་ནང་ལུ་ཏེ་ད་ང་བཅས་ར་ཅོང་ཞི་ཟེར་བ་ཅིན་སྨན་ཨིན་མས་པ། ཨ་ནི་ཁ་དེ་བཟུམ་སྦེ་ཏེ་ད་ར་མོ་གི་ར་མོ་ཤ་ཟེར་ཨ་ནི་ང་བཅས་ར་ཟས་རགས་པ་མེན་པར་སྨན་གྱི་རིགས་འོང་ནི་མས། ཨ་ནི་འདི་ཚུ་གི་དཀའ་ཐུབ་ལ་བརྟེན་ཏེ་གི་སྦེ་ཐུགས་དམ་མཛད་མཛདཔ་ཨིན་ཟེར། དབོན་རས་དར་མ་སེང་གེ་ལགས། ཏེ་ད་ད་ལ་ལུ་ཅིག་བལྟ་བ་ནོ་ཟེར་ཏེ་ཆོས་རྗེ་གཙང་པ་རྒྱ་རས་ཀྱིས་ཏེ་གཙང་པ་རྒྱ་རས་དེའི་སྐབས་སུ་སྐུ་བསོད་དབང་ཐང་རྒྱས་སློབ་མ་ཁྲི་ཕྲག་ཁྲི་ཕྲག་སྦེ་ཚོགས་པའི་སྐབས་ཨིན་མས། འབུལ་བ་ག་དེམ་ཅིག་བསམ་གྱིས་མི་ཁྱབ་པ་བྱུང་དོ་འོང་ལགས། དེ་འབདཝ་ད་ལུ་དབོན་རས་དར་མ་སེང་གེ་ལུ་ཏེ་ཇ་བཏབ་ཚད་ཅིག་དང་ཚྭ་བཏབ་ཚད་ཅིག་ཏེ་ཟ་ཕོད་ཅིག་གི་བཞེས་སྒོ་ར་གནང་མི་བཏུབ་ཟེར་མས་པ། ཏེ་དེ་ག་ཅི་སྨོ། དཀོར་ལུ་ཨིན་མས། བླ་མའི་གི་དཀོར་ལུ་འབག་པའི་སྒང་ལས་ཏེ་ང་བཅས་ར་ལཱ་ཁག་འདུག་པ། ད་ཨ་ནི་བཟུམ་སྦེ་ཧེ་མ་ཏེ་ང་བཅས་ར་མཁན་ཆེན་གཞན་དགའ་ཡང་ཏེ་ཕྱག་དཔེ་གཟིགས་པའི་སྐབས་ལུ་གནམ་མེད་ས་མེད་ཀྱི་དཀའ་ཐུབ་ཏེ་ཁོ་རའི་འཚོ་བ་དཀའ་ཐུབ་སྦེ་ཏེ་ཁོ་རའི་གི་རྩ་བའི་བླམ་ཡར་ལས་མར་ཏེ་མཁས་དབང་ཨོ་རྒྱན་བསྟན་འཛིན་ནོར་བུ་ད་རྫ་དཔལ་སྤྲུལ་རིན་པོ་ཆེ་གི་སློབ་མ་ཨ་ནི་གི་ཞབས་ས་ཨིན་མས། ཏེ་ཨིན་ན་ཨ་ནི་ཨིན་ང་བལྟ་བ་ཅིན་ཏེ་ཡར་ལས་མར་གཟིགསཔ་ད་ཏེ་གནམ་མེད་ས་མེད་འཚོ་བ་དཀའ་ཐུབ་ལུ་བརྟེན་ཝའི་ཨིན་ན་ལས་བྱོན་དགོ་ན་མནོ། ཕྱག་ཕར་གཉིས་ཚར་དགུ་ཚར་ཅིག་བཤེདཔ་ད་རོགས་བྱང་ཆུབ་སེམས་དཔའ་ཆོས་ཀྱི་ཆེད་དུ་ལུ་དཀའ་བ་སྤྱད་པའི་སྐབས་སུ་ལུ་ངེ་གི་དཀོར་ཟས་འདི་ཁོ་ལུ་བྱིན་ནི་མི་འོང་། ཁོ་གི་ས་ལམ་ལུ་འགྲིག་འོང་ཟེར་ད་རུང་བཞག་པས་ཟེར་མས་པ་ལགས། ང་ལས་འབད་ཟེར་ཧེ་མ་དེ་བཟུམ་སྦེ་ང་བཅས་ཀྱི་ཏེ་ད་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་ཏེ་བོད་ལུ་ཕྱག་དཔེ་གཟིགས་པར་ཡུལ་ཅིག་ལས་ག་ནི་མེད་འབདཝ་ད་ལུ་ཏེ་ཁོ་གི་ཕོརཔ་གླ་ཕོརཔ་གནགཔོ་ཅིག་ད་ལྟོ་ཡར་འཕྲོ་ལུ་ཡོད་ལགས། ཨ་ནི་བླ་མ་གིས་གཞན་གནང་མི་བཏུབ་ཟེར་མས། ཁྲི་ཁྲི་ར་འབྲུག་པ་ཁྱོད་ཀྱི་ཕོརཔ་འདི་ཡར་འབག་ཤོག་ཤིག་ཟེར། ད་ཨ་ནི་ཏེ་ཕོརཔ་འདི་ཡར་ལུ་ཕུལ་ཡི། ད་རེས་འབདན་གསོལ་རས་ཅིག་གནང་ནི་འདྲས་མནོ་བ་ཅིན་ཕོརཔ་འདི་མར་གྱི་ཧུམ་ཕུ་རྐྱབ་སྟེ་པི་ཟ་ཧུམ་ཕུ་རྐྱབ་སྦེ་གནང་འོང་ཟེར་མས། ཨིན་མས། དཀའཝ་སྤྱད་བཅུག་མས་པ་ཏེ་ཆོས་ཀྱི་ཆེད་དུ། ད་ཨ་ནི་ཧུམ་ཕུ་རྐྱབ་སྟེ་གནང་མི་ཕོརཔ་འདི་གིས་ཡུདཔ་ཅིག་ཞག་བདུན་བདུན་དེ་རེ་གི་བྱ་མ་ལང་ཟེར་མས། ད་ཨ་ནི་ཕོརཔ་འདི་གུ་ལས་མར་ཇ་ཐག་ཨ་ཙི་རེ་བླུགས་ཅི་ཨ་ཙི་ཙི་བཤལ་བ་ཅིག་ད་རེས་ཕོརཔ་འདི་ཚུར་ཁར་བཞག་ཨིན་མས། ཇ་འདི་སོ་སོ་ཅིག་ནང་ཨ་ནི་སྦེ་འཐུང་སྟེ་གི་བྱ་མ་ཨ་ནི་གིས་ཁྱད་ཆོས་སྦེ་མཛད་ཅི་ཟེར་ཁོ་རའི་གི་ཞལ་ལས་དངོས་སུ་གསུངས་ནི་ཡོད་ལགས། ཨ་ནི་ང་བཅས་ར་ཆོས་ཀྱི་ཆེད་དུ་ལུ་ག་དེམ་ཅིག་དཀའ་བ་སྤྱད་ཚུགས་པ་ཅིན་ཨ་ནེམ་ཅིག་ང་བཅས་ཀྱི་ཏེ་སྒྲིབ་པ་སྦྱང་ནི་མས་པ་ཏེ། ད་ཨ་ནི་འབདཝ་ད་ལུ་ཆོས་ཕྱིར་དཀའ་བ་སྤྱད་པ་ལ་བསོད་ནམས་དཔག་ཏུ་མེད་པ་ཡོད་ཟེར་མི་འདི་ཨ་ནི་དཀའ་བ་སྤྱད་ནི་ལུ་ཡང་སྤྱད་ནི་གི་བསོད་ནམས་ཅིག་བསག་དགོ་པ་ང་བཅས་ཀྱིས་ཨིན་མས། ཏེ་དེ་མ་ཡིན་པར་ཁ་ཤ་ཆང་གི་སྦུག་ལུ་ཏེ་འཛུལ་སྡོད་པའི་སྒང་ལས་དེ་གིས་དཔེ་ཆ་ཡང་ལྟ་མི་ཚུགས་པས། ཐུན་ཡང་བཏང་མི་ཚུགས་པས། ཉམས་ལེན་འབད་མི་ཚུགས་པས། ད་ཨ་ནི་ཆོས་རྗེ་ག་ཅི་ར་ང་བཅས་ར་དབོན་རས་དར་མ་སེང་གེ་བཟུམ་ཅིག་འབད་རུང་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་མི་འདི་དེ་ཁ་ལས་རྒྱ་གྲགས་བོད་གྲགས་ཀྱི་བླམ་འཛམ་བུ་གླིང་ནང་སྐད་གྲགས་ཐོན་ནི་བོད་གངས་ཅན་གྱི་ལྗོངས་ནང་ལུ་དེ་ལས་ཏེ་ཆོས་ཚར་རེ་གནངམ་ད་ལུ་ཏེ་སློབ་མ་ཨིན་མས། ཁྲི་ཕྲག་ལྔ་ལྔ་དྲུག་དྲུག་སྦེ་འོང་མི་གི་ལོ་རྒྱུས་མས་ཨིན་མས། ཏེ་དེ་ཚུ་རེ་རེ་གིས་ག་དེ་རེ་ཕུལ་ཕུལ་འོང་། ཏེ་དང་ཕུ་བླམ་ལུ་ཕྱག་མཇལ་མ་ཕུལ་བར་ཆོས་ཞུ་བའི་སྲོལ་མིན་ནུག་པ་ཏེ། ད་ཨ་ནི་འབདཝ་ད་ལུ་གཙང་པ་རྒྱ་རས་ཀྱི་སྒོ་ཁ་ལུ་གཉིས་ས་ག་དེམ་ཅིག་འོང་ཏེ་ཨིན་མས། ཤ་མར་ ཚུལ་འདི་ཚུ། ཨིན་རུང་དབོན་རས་དར་མ་སེང་གེ་ལུ་མ་པ་ལས་མི་སྣང་མས། ལས་མ་པ་ལས་ར་ཏེ་ཨ་ཙི་རེ་མ་གཏོགས་ཅིག་པོ་མ་ཏེ་གནང་མི་གི་སྲོལ་མེད་ཟེར། དེ་ལས་ལོག་ཤུལ་ཤུལ་གསུངས་ཡི་ཟེར་མས། ཆོས་རྗེ་གཙང་པ་རྒྱ་རས་སྐུ་མྱ་ངན་ལས་འདས་རནམ་ད་ལུ། ད་ང་མེདཔ་འདྲཝ་ཅིག་འབད་བ་ཅིན་ངེ་གི་ཤུལ་ཤུལ་འདི་ཁྱོད་ཀྱིས་སྡོད་དགོ་སྨ་རེ་ཟེར། ཏེ་ད་དབོན་རས་ལུ་གསུངམ་ད་ཏེ་དབོན་རས་ཀྱིས་ཨའོ་ད་དེ་འདི་ང་གིས་འབད་མི་ཚུགས་འོང་ཨ་ཁུ་ཟེར་ཞུ་ཞུཝ་མས་པ་སྨོ། ང་འབད་མི་ཚུགས་འོང་ལགས་ཟེརཝ་ད་ལུ་ཁྱོད་ཀྱིས་ག་ཅི་འབད་མི་ཚུགས་པ་ཟེར་ཨིན་མས། འབད་ཚུགས་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ཁོ་གིས་གསོལཝ་བཏབ་ད་ད་ང་མེད་པའི་ཤུལ་ལུ་ད་ཁྱོད་ཨིན་སྨ་རེ་ཟེར། ངེ་གི་ཤུལ་ཤུལ་གདན་ས་འདི་ཁྱོད་ཀྱིས་བདག་འཛིན་འབད་དགོ་ཟེར། ད་དེ་ང་གིས་ཚ་ཁ་མི་ཚུགས་འོང་། ང་གིས་མི་ལྕོགས་འོང་། དེ་སྦེ་གསུངམ་ད་ཟེར་ཞུཝ་ད་ལུ་ཆོས་རྗེ་གིས་ག་ཅི་སྦེ་མ་ལྕོགས་ཟེར། ཁྱོད་ཀྱིས་འབད་ཚུགས་ཟེར། འབད་ཚུགས་མི་ང་ར་ཤེས་ཟེར། དེ་གི་རྒྱུ་མཚན་ག་ཅི་སྨོ། ཁྱོད་ཀྱིས་ང་དཀོར་ཟ་མ་བཅུག་ཟེར་ཨིན་མས། ངེ་གི་དཀོར་ལུ་དད་སེམས་ཨ་ནི་འདི་ཚུ་ཟ་མ་བཅུག་པར་ཁྱོད་ར་ལུ་དཀའཝ་སྤྱད་བཅུག་མི་འདི་ཁྱོད་ར་གི་བསོད་ནམས་འདི་ད་ལྟོ་མ་ཟད་པར་ཡོད་ཟེར། བསོད་ནམས་ཀྱི་ས་ཆ་ཨིན་མས། ཧེ་མ་འདི་ཁོ་ཡང་ཨ་ཙི་གནང་ཡི་ཟེར་མས། མནོ་བསམ་བཏང་ཡི་ཟེར་མས། ཨ་ཡ་ཨ་ཁུ་ཏེ་ཁོ་ར་ཡང་ཨ་ནི་སྦེ་ཡོད་རུང་ད་ང་ནཱ་ཨ་ནེམ་ཅིག་གི་དཀའཝ་སྤྱད་པའི་གི་ཆོས་རྒྱགས་ཀྱི་གྲོགས་རམ་ཅིག་ར་ཏེ་གནང་མི་བཏུབ་པས་ཟེར་སེམས་ཁ་ལུ་ཏེ་ང་བཅས་ར་རང་བཞིན་གྱིས་ཏེ་སྨོ་ཏེ་ཁོ་གི་ཨ་ཁུ་གཙོ་བོ་ཨིན་མས་པས་ཏེ། ཨ་ཁུ་ཏེ་གནམ་མེད་ས་མེད་ཏེ་འབུལ་བ་གིས་ཏེ་འབུལ་བ་གིས་མ་ཤོངམ་སྡོད་མ་ཚོགས་དཀའ་སྤྱད་གནངམ་ད་ཚོགས་མནོ་བསམ་བཏང་འོང་མེན་ན་ཏེ། ཨོ་ཡ་ཨ་ཁུ་གིས་ཝའི་ང་ལུ་རྒྱགས་སྐལ་ཅིག་གནང་རུང་བཏུབ་པས་མནོ། ཧེ་མ་ཨ་ནི་སྦེ་མནོ་བསམ་བཏང་ཡི་ཟེར་མས་པ། ལོག་ཤུལ་ཤུལ་ཧ་གོཝ་མས་ཟེར་མས། ཨ་ནི་བ་གཙང་པ་རྒྱ་རས་ཀྱིས་བཀའ་གནངམ་ད་ཁྱོད་ཀྱིས་འབད་ཚུགས། ཁྱོད་ཀྱིས་འབད་ཚུགས་མི་འདི་ག་ཅི་སྨོ། ང་གིས་ཁྱོད་དཀོར་ཟ་མ་བཅུག་ཟེར། བསོད་ནམས་ཟད་མ་བཅུག་པར་ཁྱོད་ར་གི་བསགས་རྒྱབ་འདི་ཚུ་ཡོད་ཟེར། ཏེ་ཧེ་མ་འདི་ཝའི་ཨ་ཁུ་གིས་ང་ལུ་དེ་ཅིག་ར་ཐུགས་ཀྱི་བརྩེ་བ་མིན་ནུག་མནོ་བསམ་བཏང་ཡི་ཟེར་མས་པ་ཏེ། ང་བཅས་ར་ཤ་ཚ་བོ་ཟེར་མི་འདི་མི་ཤེས་པས་སྨོ་ཧེ་མ། ཏེ་ག་དགོ་པས་ཟ་དང་འཐུང་དང་རྐྱབ་དང་ཟེར་བ་ཅིན་ཁོ་དབོན་རས་ཧེ་མ་ལས་དཀོར་གྱིས་འགྲངས་མྱོང་ཡོད་པ་ཏེ། དེ་ལས་ཆོས་ཉམས་ལེན་འབད་མི་ཚུགས་པས་ཨིན་མས། ཚོགས་བསགས་མི་ཚུགས་པས། སྒྲིབ་པ་སྦྱང་མི་ཚུགས་པས། ད་ཨ་ནི་འབདཝ་ད་ལུ་ད་ད་རེས་བཟུམ་ཅིག་མནོ་བསམ་བཏངམ་ད་ཧེ་མ་འདི་ཁོ་ཡང་དབོན་རས་མནོ་ཡི་ཟེར་མས། ད་ཨ་ཁུ་གིས་ཨ་ནི་སྦེ་ཟེར་ང་བཅས་ར་ད་ག་ར་ཅོག་ར་འཐདཔ་སྦེ་མནོ་བསམ་བཏང་བཏང་། ད་ལོག་ཤུལ་ཤུལ་མནོ་ཡི་ཟེར་མས། བཀའ་དྲིན་འདི་ལོག་ཤུལ་ཤུལ་དྲིན་འདི་ལོག་ཤུལ་ཤུལ་ཚོརཝ་ཨིན་པས་ཟེར་མས་པ་ཨིན་མས། ད་ཁྱོད་ལུ་དགེ་བཤེས་ད་ཁྱོད་ཀྱི་ནཱ་ལས་མར་ཏེ་ངེ་གི་གདན་ས་འཛིན་ཏེ་འོང་པ་ཅིན་ཁྱོད་ཀྱི་སློབ་མ་བསྟན་པ་ལུ་ཕན་ཐོགས་པ་དགེ་བའི་བཤེས་གཉེན་དབུ་ལུ་གདུགས་ཐོགས་པ་ལེ་ཤ་ཅིག་ཐོན་འོང་ཟེར། ཡང་ཏེ་གཞན་ད་རུང་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་ཁོ་རའི་གི་རྩ་བའི་བླ་མ་ངོ་མ་སྨོ་ཕ་མེས་ཨིན་མས། གཞན་ཡང་ཏེ་བླ་མ་གཞན་དང་གཞན་མཁས་པ་གྲུབ་པ་བླ་མ་རྔོག་པ་དེ་བཟུམ་སྦེ་ལུ་བསྟེན་ཏེ་གི་སྦེ་ཏེ་དགྱེས་རྡོར་གྱི་དབང་ལུང་ཁྲིད་རྔོག་གི་ཆོས་སྐོར་འདི་ཚུ་གསན། དུས་རྟག་བུ་ན་བུ་ཏེ་ད་གསུང་ཆོས་མཛད་དེ་གི་སྦེ་ཏེ་སྒྲུབ་པ་ཉམས་ལེན་ལ་མཛད། ཏེ་དེ་འབདཝ་ལས་བརྟེན་ཏེ་ཁོ་རའི་གི་ཏེ་ད་མཐུ་སྟོབས་རྫུ་འཕྲུལ་ལུ་ཐོགས་པ་མེད་པ་འབྱུང་བ་ལུ་རང་དབང་ཐོབ་ཨིན་མས། ད་ཨ་ནི་སྦེ་འབད་མི་འདི་ཚུ་ག་ར་ཨ་ནི་མས་ལགས། ཞབས་རྗེས་བདུན་དེ་ཅིག་བཞག། ཏེ་ད་ད་དེ་ལས་ཨ་ནི་འདུག་པ་སྨོ། ལམ་བྱང་ཆུབ་མཆོག་ཏུ་ཐུགས་བསྐྱེད་པ། དེ་ཐུགས་ལ་གསལ་ལམ་ལོ་ཙཱ་བ་ཞེས་ཟེར་ཡོད་མི་ལ། རྗེ་མར་པ་འཁྲུངས་པའི་སྐབས་བཞིན་དུ་གསལ་བོར་དྲན་ཟེར་ཨིན་མས། དེ་ལས་ག་ཅི་ལོ། ཆོས་རྗེའི་སློབ་མ་ཕྱི་ཚར་རྣམས་ཀྱི་གདམས་ངག་ཟེར། ད་ལོག་ཤུལ་ཤུལ་རྗེ་རྒོད་ཚང་པ་འདི་ཚུ་ཡང་སྨོ། ཏེ་ད་དྲིན་ཆེན་ཆོས་རྗེ་རས་པ་ཨིན། རྒྱ་རས་ཨིན། དེ་ལས་ག་ཅི་ལོ། བླ་མ་ཆོས་རྗེ་རྒྱ་རས་ཨིན། དྲིན་ཆེན་སངས་རྒྱས་དབོན་རས་ཨིན་ཟེར་ཁོ་རའི་གི་མགུར་ནང་ལུ་གསུངས་དོ་བཟུམ་སྦེ། ཏེ་ད་རྗེ་རྒོད་ཚང་པ་འདི་ཚུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྐུ་མྱ་ངན་ལས་འདས་རནམ་ད་གི་སློབ་མ་ཨིན་མས་པ་ཏེ། ཨིན་མས། ཕྱག་རྒྱ་ཆེན་པོའི་གི་སྒོམ་ཐུན་གཅིག་མ་གཅིག་གིས་མ་གནང་མས་པ་ཏེ། ད་ཨ་ནི་ལུ་གདམས་ངག་ང་བཅས་ར་དཔལ་ལྡན་འབྲུག་པའི་གི་གདམས་སྐོར་འདི་ཚུ་ཆ་མཉམ་ལོག་ཤུལ་ཤུལ་སངས་རྒྱས་དབོན་རས་ལས་གསན་གསནམ་ཨིན་པས། ད་རྒྱལ་བ་རྒོད་ཚང་པ་གིས་དབུ་གཙོས་པའི་གི་ད་སློབ་མ་གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་ལེ་ཤ་ཅིག། ཏེ་ག་ར་སངས་རྒྱས་དབོན་རས་ཀྱི་སློབ་མ་ཨིན་མས། དེ་ཨིནམ་ལས་བརྟེན་ཏེ་གི་ཆོས་རྗེ་གི་སློབ་མ་ཟེར་ཆོས་རྗེ་གཙང་པ་རྒྱ་རས་ཀྱི་སློབ་མ་ལོག་ཤུལ་ཤུལ་འདི་ཚུ་གིས་གདམས་ངག་རྫོགས་པར་མཛད་ཟེར་ཨིན་མས། ཉིད་ཀྱི་སློབ་མ་འབྲུག་སྒོམ་ཞིག་པོ་གིས་ཁ་བཞི་དབང་དུ་བསྡུས་ཟེར་མི་འདི་ལགས། ད་ཨ་ནི་ལས་ལྟོ་ཏེ་ཕ་ཇོ་འབྲུག་སྒོམ་ཞིག་པོ་གིས་དེ་ལས་ཏེ་ང་བཅས་ར་ལོ་རྒྱུས་ཅིག་ཏེ་ནངས་པ་ཨ་ནི་གུ་འགྱོ་དགོཔ་བཟུམ་ཅིག་འདུག་ལགས། ད་དེ་འཕྲོ་ཁ་འཕྲོ་ཁ་སྦེ་ཏེ་ཕ་ཇོ་འབྲུག་སྒོམ་ཞིག་པོའི་རྣམ་ཐར་ཁོ་ར་སོ་སོ་སྦེ་ཡོད་སྨོ་ཤིག་ལགས། ཨིན་རུང་ཕ་ཇོ་འབྲུག་སྒོམ་ཞིག་པོ་གི་ལོ་རྒྱུས་འདི་ང་བཅས་ཀྱིས་ཤེས་དགོ་ལགས། ང་བཅས་ཀྱི་ནང་ལུ་ཏེ་ད་བཀའ་དྲིན་ཆེ་ཤོས་ལགས། ད་ཆོས་རྗེ་ལོག་ཤུལ་ཤུལ་ང་བཅས་ར་ག་ཅི་ལོ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ནཱ་བྱོན་ནི་གི་སྔོན་འགྲོ་གི་སྟ་གོན་འདི་ས་འདི་ག་གིས་རྐྱབ་རྐྱབ་སྨོ་ཟེར་བ་ཅིན་ཕ་ཇོ་འབྲུག་སྒོམ་ཞིག་པོ་གིས་རྐྱབ་རྐྱབ་ཨིན། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཁོ་རའི་གི་ཞལ་ཆེམས་དང་འཁྲིལ། དབོན་རས་དར་མ་སེང་གེ་ལུ་ད་ཏེ་ལོག་ཤུལ་ཤུལ་ལས་འོང་ཐོན་འོང་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་ཕ་ཇོ་འབྲུག་སྒོམ་ཞིག་པོ་གིས་ལྷོ་ཁ་བཞི་དབང་དུ་བསྡུས་ཟེར་མི་རྣམ་ཐར་བཤད་པའི་གི་སྐབས་ལུ་ཕར་བཤད་སྒྲོས་ཀྱི་ཡམ་ཅིག་ཡོད་པ་ལགས། ད་ཨ་ནི་སྨོ། ཨ་ནི་སྦེ་ལྷོ་ཁ་བཞི་འདི་དུས་ཁར་ཁོ་གིས་དབང་དུ་བསྡུ་མ་ཚུགས་པར་ཏེ་ཕྲང་སྟེ་ར་བཞུགས་དགོ། ད་ཁོ་ནཱ་བྱོན་མི་གི་སྐབས་ལུ་ཏེ་མང་ཆེ་བ་འབྲུག་པའི་གི་རྒྱལ་མཚན་བཙུགས་བཙུགས་བཞུགས་ནུག། སྲིད་ཕྱོགས་ཀྱི་ཕྱག་ལཱ་ག་ནི་ཡང་མ་གནང་མས་ལགས། ཨ་ནི་ལས་བརྟེན་ཏེ་གིས་ད་སྲིད་ཕྱོགས་ཀྱི་ཕྱག་ལཱ་གནང་གནངམ་འབད་བ་ཅིན་ནི་ཁ་བཞི་དབང་དུ་བསྡུ་བསྡུ་འོང་ཨིན་མས། ཨིན་རུང་ཡང་དེ་ཁར་སྲིད་ཕྱོགས་ཀྱི་ཕྱག་ལཱ་འདི་ཚུ་ག་ནི་ཡང་མ་བཏང་། གཙོ་བོ་ཁོ་ར་ཏེ་ཁོ་ར་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་པའི་གི་བྲག་བཞི་ལོ་རྫོང་བཞི་ལོ་ཟེར་ཡོདཔ་སྨོ། ད་ཨ་ནི་འདི་ཚུ་ཏེ་ལོག་ཤུལ་ཤུལ་སྐུ་མྱ་ངན་ལས་འདས་པའི་གི་སྐུ་ཚེ་སྨད་འདི་ཏེ་འགྲོ་དོན་སྐྱོང་ས་འདི་ཡར་ཕ་ཇོ་སྡིངས་ཐུགས་རྗེ་བྲག་ཨིན་ཟེར་དེ་སྦེ་བཤདཔ་ཨིན་པས་ལགས། ཏེ་ད་ང་བཅས་ར་སྒོམ་བྲག་ལོ་ཐུགས་རྗེ་བྲག་ལོ་ཟེར་མི་འདི་ཚུ་གི་བྲག་བཞི་སྨོ། ཏེ་རྫོང་བཞི་ཟེར་ཕུག་བཞི་ཟེར་རྩི་ནི་ཡོདཔ་ཏེ། ད་ཨ་ནི་འདི་ཚུ་ནང་ལུ་སྒྲུབ་པའི་རྒྱལ་མཚན་བཙུགས། ཏེ་མ་གཅིག་ལབ་ཀྱི་སྒྲོན་མའི་གི་སྤྲུལ་པ་མཁའ་འགྲོ་བསོད་ནམས་དཔལ་གྱི་སྒྲོན་མ་ལས་ཏེ་སྲས་འདི་ཚུ་འཁྲུངས། ཏེ་སྲས་ཀྱི་བརྒྱུད་པ་འདི་ཚུ་གིས་སྦེ་ཏེ་ང་བཅས་ར་ནཱ་ཕར་དགོན་གྱི་ཁ་ཐུག་ཤར་གྱི་ཁ་ཐུག་སྤ་རོ་གི་ཁ་ཐུག་ནཱ་ཐིམ་ཕུག་ད་ཨ་ནེམ་ཅིག་ནང་ལུ་མ་གཏོགས་ཅིག་པོ་གནམ་མེད་ས་མེད་ར་ཕར་ཏེ་ད་དར་ཞིང་རྒྱས་ཏེ་འགྱོ་མ་ཚུགས་པས། ཏེ་ལོག་ཤུལ་ཤུལ་ལས་ཏེ་ཁོང་ར་སྲས་འདི་ཚུ་གིས་ཏེ་ནང་འཁོད་ནང་མ་འགྲིག་ཕར་ཤར་ཁ་ཐུག་འབད་བ་ཅིན་དེ་ལས་ཏེ་ང་བཅས་ར་གསང་བདག་གར་དབང་གི་ཏེ་ནཱ་ལས་མར་གྱི་མི་རྒྱུད་འདི་ཚུ་ཡང་ཁོང་ར་ཁ་ཁ་གྱེས་ཏེ་འགྱོཝ་ལས་ནང་ཚན་མ་འགྲིག། སྤ་རོ་གི་ཁ་ཐུག་འབད་ས་ཅིག་རུང་ཏེ་ད་ང་བཅས་ར་ཕ་དྲུང་དྲུང་ཏེ་དྲུང་དྲུང་རྒྱལ་མཆོག་དང་རྒྱལ་འཛོམས། ད་ཁོང་གཉིས་ཀྱི་སྐབས་ལས་ད་རུང་ཨ་ཙི་ཙི་ཁ་ཁ་སོ་སོ་སྦེ་བླ་མ་གངས་སྟག་སྐབས་དང་བླ་མ་ཧཱུྃ་རལ་ཟེར་ད་ཨ་ནི་སྦེ་སོ་སོ་སྦེ་འགྱོ། ད་ཨ་ནི་སྦེ་འགྱོ། དེ་བཟུམ་སྦེ་ནཱ་ཐིམ་ཕུག་གི་ཁ་ཐུག་འབད་བ་ཅིན་ཏེ་ང་བཅས་ར་ལྕང་སྒང་ཁ་སྲས་ཉི་མ་ལས་མར་གྱེས་ཏེ་མས། ལྕང་སྒང་ཁའི་ཆོས་རྗེ། ད་དེ་ཚུ་ལོག་ཤུལ་ཤུལ་ཐོན་འོང་ལགས། ད་གང་ལྟར་ཡང་ཏེ་ད་སློབ་མ་འབྲུག་སྒོམ་ཞིག་པོ་གིས་ཁ་བཞི་དབང་དུ་བསྡུས་ཟེར་མི། ར་ལུང་གི་ཕྱི་རྟེན་བཞེངས་པའི་རྒན་གྱི་ར་བཀོན་པ་ལ་ཟེར། ར་ལུང་གི་ཕྱི་རྟེན་བཀྲ་ཤིས་སྒོ་མང་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཐུགས་བཞུགས་ས་འདི་ཨིན་པའི་ཚུལ་ཅིག་ཡོད། ཐུགས་རྒྱ་ཅན་འབདཝ་ད་ལུ་ཐུགས་འདི་ར་ལུང་གི་ད་བཀྲ་ཤིས་སྒོ་མང་ནང་བཞུགས་ཟེར། ཨ་ནཱ་གི་ཡེ་ཤེས་སེམས་དཔའ་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྐུ་མྱ་ངན་ལས་འདས་པའི་སྐབས་སུ་ལུ་ཐུགས་རྒྱ་སྤྱན་གསུམ་བཞག་ཅི་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཐུགས་འདི་དེ་ལས་ཨ་ནི་ར་ལུང་གི་ཏེ་མཆོད་རྟེན་བཀྲ་ཤིས་སྒོ་མང་ད་ཨ་ནཱ་ལུ་དེ་ལས་ཏེ་བཙུགས་ཏེ་གི་སྦེ་ད་ཨ་ནི་གི་ཏེ་གཙོ་བོ་མཛད་མི་འདི་ད་ང་བཅས་ར་སངས་རྒྱས་དབོན་ཆེན་རས་པ་ཨིན་མས། ཨིན་མས། ད་ཨ་ནི་སྦེ་ཁོང་གིས་ཏེ་ད་ཨ་ནི་སྦེ་འབད་བའི་སྐབས་དུ་ལུ་ཏེ་ད་ཁོ་དེ་བ་སྐབས་སུ་གླིང་བཞི་ཨ་ནི་ཚུ་མཆོད་རྟེན་བཀྲ་ཤིས་སྒོ་མང་བཞེངས། བཀྲ་ཤིས་སྒོ་མང་གི་རབ་གནས་མཛད་པའི་སྐབས་ལུ་ཏེ་དབོན་རས་འདི་ཁོ་ར་བཞུགས་ས་ཕར་སྟག་རི་གངས་ཀྱི་ར་བ་ཟེར་མི་ནང་མས། ཨ་ནི་ལུ་ཚུར་རྫུ་འཕྲུལ་གྱི་རྐྱང་ཟེར་བ་ཅིན་རི་ཁ་གི་རྟ། རི་རྟ་འདི་ལུ་རྐྱང་ཟེར་སླབ་ཨིན་ལགས། ཨ་ནི་ཟེབ་ར་འདི་མེན། ཟེབ་ར་འདི་མེན། མ་གཞི་ནཱ་ཡར་རི་ཁ་ལས་ཕར་གྱི་རྟ་ཅིག་འདུག་པ། རི་རྟ་རྐྱང་ཟེར། ང་བཅས་གཡུས་ཁ་གི་རྟ་དང་ཅོག་ར་འཐདཔ་ཧ་ལམ། ད་ཨ་ནི་འབདཝ་ད་ཨ་ནི་རྐྱང་གུ་ཆིབས་བྱོན་ཏེ་གི་སྦེ་ཏེ་དེ་རབ་ཏུ་གནས་པའི་གི་དུས་ཟེར་ཕར་ཨ་ནི་སྟག་རི་གངས་ཀྱི་ར་བ་ལས་མེན་མས། ཉིན་ལམ་གཉིས་དེ་ཅིག་ས་ཨིན་མས་ར་ལུང་ལས། ད་ཨ་ནཱ་ལུ་ཚུར་ཏེ་རྐྱང་གུ་ཆིབས་ཏེ་ཚུར་བྱོན། ཏེ་རབ་ཏུ་གནས་པའི་གི་སྐབས་ལུ་ད་ཨ་ནཱ་ལུ་བཀའ་བརྒྱུད་ཀྱི་བླ་མ་དང་དངོས་སུ་ག་གིས་ཏེ་ད་བཀའ་བརྒྱུད་ཀྱི་བླ་མ་མདུན་གྱི་ནམ་མཁའ་ལུ་ཆ་མཉམ་ཁྲ་ལམ་མེ་བྱོན་པ་ཏེ་གཟིགས་ཅི་ཟེར་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་སྟག་རི་གངས་ཀྱི་ར་བ་ལུ་ཏེ་བཞུགས་པའི་གི་སྐབས་ལུ་ཏེ་ད་ང་བཅས་ར་སྐུ་མཚམས་ལུ་བཞུགས་པའི་སྐབས་ལུ་དཔལ་རྟ་མགྲིན་གྱི་ཞལ་གཟིགས་སྨོ་ཤིག། ད་དེ་ལས་བརྟེན་ཏེ་གི་ཕ་ཇོ་འབྲུག་སྒོམ་ཞིག་པོ་གིས་ཏེ་ད་རྟ་མགྲིན་གྱི་འདི་ཚུ་རྟ་ནག་ལྕགས་རི་ཅན་གྱི་འདི་ཚུ་ཕ་ཇོ་འབྲུག་སྒོམ་ཞིག་པོ་ལུ་བཀའ་བབས། ཁོ་གིས་དེ་ནང་ལས་རྟ་ནག་ལྕགས་རི་ཅན་གྱི་ད་གཏེར་འདི་ཚུ་བཞེས་ཏེ་གི་ད་ལྟོ་ང་བཅས་ནཱ་འབྲུག་ལུ་ཕ་ཇོ་འབྲུག་སྒོམ་ཞིག་པོ་གི་ཆོས་སྐོར་ཡོད་ན་མེད་ན་ད་ཨ་ནི་རྟ་ནག་ལྕགས་རི་ཅན་འདི་རྐྱངམ་ཅིག་ར་མ་པ་ཨིན་མས། ད་ཨ་ནི་མས་ལགས། ད་ཨ་ནི་འབདཝ་ད་ལུ་དེ་ལས་རྟ་མགྲིན་གྱི་དེ་ལས་གཞི་བདག་འདི་ཚུ་ཡང་ཏེ་ད་དམ་ལུ་བཏགས། ཏེ་ད་ཆོས་སྐྱོང་ལྷ་སྲིན་སྡེ་བརྒྱད་ཆ་མཉམ་ད་ལས་ལུ་བསྐུལ་སོང་ཟེར། ཏེ་ད་ཨ་ནི་སྦེ་འབད་ཏེ་ལོག་ཤུལ་ཤུལ་ཏེ་དགུང་ལོ་34ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགོངས་པ་རྫོགས། ཁོ་དགུང་ལོ་34ལས། དེ་ལས་ཏེ་ར་ལུང་གི་གདན་ས་མཛད་དེ་གི་སྦེ་དགུང་ལོ་28ཟེར་མི་འདི་གདན་ས་མཛད་དེ་བཞུགས་ཅི་ཟེར་ཨིན་མས། ད་ཨ་ནི་གི་སྐབས་ལུ་ཁོ་བཞུགས་པའི་སྐབས་ལུ་གདན་ས་གནམ་མེད་ས་མེད་དར་ཞིང་རྒྱས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྐུ་མྱ་ངན་ལས་འདའ་ཁ་ལུ་དེ་ཁར་ལུ་ར་ལུང་འདི་ཚུ་གནམ་མེད་ས་མེད་མ་གྲུབ་པར་ཏེ་གཞན་མི་ག་བཟུམ་བྱུང་ནི་མས། ད་ཨ་ནི་ལུ་ཆ་མཉམ་སངས་རྒྱས་དབོན་རས་ཀྱིས་མཇུག་བསྡུ་བསྡུཝ་ཨིན་མས་ལགས། ཏེ་གདན་ས་མཛད་དེ་གི་སྦེ་ཏེ་ད་ར་དགུང་ལོ་འབད་བ་ཅིན་ཁོ་རའི་གི་དགུང་ལོ་61། དགུང་སྐག་གུ་ར་མས། གནམ་ལོ་མེ་བྱ་ཨིན་མས། ཨིན་མས། ད་རབ་བྱུང་རིགས་གསུམ་པ་ར་ཨིན་འོང་ནི་མས། སྤྱི་ལོ་འབད་བ་ཅིན་1237། དུས་རབས་13པའི་གི་ད་སྟོད་ལུ་དེ་ལས་ཏེ་ང་བཅས་ར་སྟོན་ཟླ་ར་བའི་ཚེས་3། ད་སྟོན་ཟླ་ར་བའི་ཚེས་3ཟེར་བ་ཅིན་སྐར་རྩིས་ཀྱི་ལུགས་ལས་ཟེར་བ་ཅིན་སྟོན་ཟླ་ར་བ་འབྲིང་པོ་ཐ་ཆུང་ཟེར་བ་ཅིན་སྟོན་ཟླ་ར་བ་ཟེར་བ་ཅིན་ཟླཝ་བདུན་པ་ཨིན་ན་བརྒྱད་པ་ཨིན་ན་མ་ཤེས། ད་སྐར་རྩིས་ཀྱི་ལུགས་ལས་རྩི་ཐངས་ཅིག་ཡོད་པ། ད་ཨ་ནི་འབདཝ་ད་ལུ་ཏེ་ག་ཡ་ར་སེམས་ཁར་མེད། དཔེ་ཆ་ཕར་ཚུར་བལྟ་དགོཔ་ཙང་ཙང་སྦེ་ཨ་ནི་མེན་མས། ད་རིག་པ་གླེགས་བམ་ནང་དུ་ཞུགས། དགོས་པའི་དུས་སུ་བསླུ་བ་མང་ཟེར་ཨིན་མས། ཏེ་དཔེ་ཆ་ནང་ཕར་མཐོང་ནི་ཅིག་ཡམ་ཡོམ་ཅིག་མཐོང་། དེ་སེམས་ཁར་བཞག་མ་ཚུགས། ད་ག་ཏེ་ཡོདཔ་ཨིན་ན་ག་དེ་སྦེ་ཨིན་ན། སྟོན་ཟླ་ར་བ་འདི་ང་བལྟ་བ་ཅིན་ཟླཝ་བདུན་འོང་ནི་མས་ལགས། སྐར་རྩིས་པའི་ནང་ལས་འབད་བ་ཅིན་སྟོན་ཟླ་ར་བ་འདི་ཟླཝ་བདུན་ཨ་ནི་བཟུམ་ཅིག་འདུག། ང་བལྟ་བ་ཅིན་མེན་མེན་ཟླཝ་བརྒྱད་པ་མས། སྐར་རྩིས་པའི་གི་དབྱར་ཐ་འདི་ཟླཝ་གི་མེན་ཟླཝ་དགུ་པ་འདི་སྨ་རེ། ད་ད་འབདན་ག་ཡང་སླ་སྲིད་དོ་མས། ཨ་ནི་སྦེ་ཏེ་སྐར་རྩིས་པའི་སྟོན་ར་ཟེར་བ་ཅིན་ཟླཝ་བརྒྱད་པ་ཨིན་མས། ཟླཝ་བརྒྱད་པ། སྐར་རྩིས་པའི་ལུགས་ལས་སྟོན་ཟླ་ར་བ། ད་ཨ་ནི་ཟླཝ་བརྒྱད་པའི་གི་ཚེས་3་ལུ་ཏེ་དགོངས་པ་རྫོགས་རྫོགསཔ་ཨིན་ཟེར་ཨིན་མས། ད་ཨ་ནི་ལས་ཏེ་དབོན་རས་དར་མ་སེང་གེ་ཁོ་རའི་གི་དངོས་ཀྱི་སློབ་མ་ཏེ་ད་སེང་གེ་མཚན་དགུ་ཡི་ནང་ལས་གཉིས་པ་ཆོས་རྗེ་གཞོན་ནུ་སེང་གེ་ཁོ་རའི་གི་ཚའོ་ཁོ་གི་ཕོ་རྒནམ་གི་བུ་ཨིན་ན་ཅིག་ནུ་གཅུང་གི་བུ། ཏེ་ལ་ལུ་ནང་ཁོ་ཕོ་རྒནམ་སྦེ་བརྩིཝ་མས། ལ་ལུ་ནུ་གཅུང་སྦེ་བརྩིཝ་མས། ད་ག་དེ་སྦེ་ཨིན་ན་མ་ཤེས། དེ་ལས་ལྷ་ཕ་ཇོ་འབྲུག་སྒོམ་ཞིག་པོ་ཨིན་མས། ཡོད་ན་མེད་ན་ཅིག། དེ་ལས་ང་བཅས་ར་རྗེ་རྒོད་ཚང་པ་ལ་སོགས་པའི་གི་ད་བུ་ལེ་ཤ་ཅིག་ཨིན་མས། ཏེ་ད་ཁོ་གི་དབོན་ཆེན་རས་པ་གི་སློབ་མ་ཨིན་ཟེར། ད་ད་རེས་ཨ་ནི་སེང་གེ་མཚན་དགུ་ཡི་ནང་ལས་དབོན་རས་དར་མ་སེང་གེ་འདི་རྐྱངམ་གཅིག་གུ་ཐོགས་སྲིད་ལགས། ད་ཨ་ནི་འབདཝ་ད་ལུ་ད་མ་པ་དུས་ཚོད་འདི་འགོརཝ་མས། ཏེ་ཨིན་རུང་ཡང་ཁག་ཆེ་གཏམ་མས་མནོ་སྟེ་གིས་སྦེ་ད་ཨ་ཙི་རེ་ད་ལོག་ཅི་ལོག་ཅི་ང་བཅས་ཀྱིས་ཏེ་ད་དེ་ཚུ་བཤད་མི་ཚུགས་པས་ལགས། ཕྲང་སྟེ་ར་ཞུ་ཡི། ད་དུས་ཚོད་ཀྱི་ལཱ་ཁག་འདུག། དེ་ལས་ཅིག་འགོ་བཙུགས་ད་ཞིནམ་ལས་ཏེ་དེ་ལེགས་ཤོམ་སྦེ་ཏེ་མ་བཤད་པར་མི་བཏུབ་པས། ད་ཨ་རི་འུ་རུ་སྦེ་ཏེ་ང་ལས་ལུང་རྒྱུན་མ་ཐོབ་པར་ལུང་ཞུ་དོ་མེན་མས་སྨོ། ཏེ་ག་ཡང་ར་ཏེ་ལོ་རྒྱུས་འདི་ཚུ་ང་བཅས་ར་ཏེ་རང་གིས་མ་ཤེས་མ་ཤེས་ཤེས་ཚད་ཅིག་འདི་ད་ཨ་ཙི་ཙི་དེ་ནང་ལུ་བཤད་པའི་སྐབས་ལུ་ཁ་གསལ་སྦེ་སླབ་པ་ཅིན་དེ་བཟུམ་སྦེ་དོགས་པ་ཡོད་མི་འདི་ཚུ་ཏེ་དོགས་སློང་རེ་བཀོད་བཞག་ད་པ་ཅིན་ཏེ་ནཱ་ལས་མར་བསྟན་འཛིན་གྱི་སྐྱེས་ཆེན་གཞོན་ནུ་ལེ་ཤ་ཅིག་ཡོད། བློ་གསལ་བ་རིག་པ་རྣོ་བ་ཏེ་ང་བཅས་ར་གི་རང་ལུ་ཞེན་པ་ཡོད་པ་ཏེ་ལེ་ཤ་ཅིག་ར་འདུག་ལགས། ང་བཅས་བཟུམ་སྦེ་མེན་མས། ཏེ་ད་ང་བཅས་བཟུམ་སྦེ་བོང་རྒན་ཉི་མ་མཐོང་བ་ལྟ་བུ་སྦེ་མེན་མས། ད་ལྟོ་ལས་ར་ལུ་ཁ་ཡི་ལོ་ཆུང་ཀུ་ཅིག་ཁ་ལས་ར་ཏེ་དཔེ་ཆ་འཛིན་གྲྭ་དགུ་པ་མཐར་ཕྱིན། ལོ་གསུམ་ཕྱོགས་གསུམ་གྱི་སྒྲུབ་པ་རྐྱབ། ཏེ་ཨ་ནི་སྦེ་འབད་འབད་ཏེ་གནམ་མེད་ས་མེད་ཀྱི་ད་བཤད་སྒྲུབ་ཀྱི་སྡེ་དར་ཞིང་རྒྱས་ཏེ་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ད་གངས་ལ་ཉི་མ་ཤར་བ་ལྟ་བུ་ཟེར་མི་འདི་ད་རེས་བཟུམ་ཅིག་ཨིན་མས། ད་ཨ་ནི་སྦེ་འགྱོ་བའི་སྐབས་ནང་ལུ་ད་ང་བཅས་ཀྱིས་འདི་ད་ཧ་ལམ་ཏེ་ང་བཅས་ཀྱི་སྐབས་ལུ་གནམ་མེད་ས་མེད་ཅིག་ག་ནི་ཡང་འབད་མ་ཚུགས་ཨིན་མས། ཏེ་ད་ག་ཅི་ལོ་བོད་མཁས་པ་གིས་གསུངས་བཟུམ་སྦེ་གཉིས་མེད་སེང་གེ་གྱུར་པ་ཇི་གར་འཚོ་ཟེར་མི་འདི་གུ་ཡོད་མས། ཏེ་དེ་འབད་དགོ་པ་ཅིན་ཏེ་བཤད་སྒྲུབ་འཁོར་ལོ་ལས་གསུམ་གྱི་བྱ་བ་ཨིན་ན། ཡང་ན་ཏེ་ང་བཅས་ར་ཏེ་ད་ལ་བོད་མཁས་པ་གིས་གསུངས་དོ་བཟུམ་སྦེ་ཏེ་ད་ལ་ལ་མི་མང་དབེན་པའི་ནགས་དང་བསྟེན། འགའ་ཞིག་རྩོམ་ཆེན་རྩོད་པས་གཞན་རྗེས་འཛིན། གཞན་དག་བྱ་བ་ལས་ཀྱི་འཁོར་ལོ་ཡིས། བསྟན་པ་འཛིན་པ་འདི་ནི་དམ་པའི་རྒྱུན་ཟེར་གསུངས་དོ་བཟུམ་སྦེ་ཏེ་ད་ཡང་ན་དབེན་པའི་གི་རི་ཁྲོད་འགྲིམ། དབེན་པའི་ནགས་དང་བསྟེན་དགོ་པས། ཡང་ན་འཆད་རྩོད་རྩོམ་གསུམ་གྱི་སྒོ་ནས་ཏེ་རྒྱལ་བའི་བསྟན་པ་འཛིན་སྐྱོང་སྤེལ་གསུམ། ཡང་ན་བྱ་བ་ལས་ཀྱི་འཁོར་ལོ་གི་སྒོ་ནས་ཆོས་འཁོར་གསར་པ་གསར་པའི་གི་དཔེ་བཙུགས་ཏེ་གིས་འབད་དགོ་པས། ད་དེ་ཚུ་ག་ནི་ཡང་འབད་མ་ཚུགས་པར་ཏེ་ང་བཅས་ཀྱིས་ད་ཧ་ལམ་ནད་ཚ་སུ་ཅིག་སྦེ་ཏེ་ད་མི་ལུས་རིན་པོ་ཆེ་འདི་མ་ཐོབ་ག་ཟེར་བ་ཅིན་ཐོབ་ཅི་ཟེར། ཐོབ་ཅི་ག་ཟེར་བ་ཅིན་དོན་དང་ལྡན་པ་ཅིག་ག་ནི་ཡང་འབད་མ་ཚུགས་པར་ད་ཨ་ནེམ་ཅིག་གུ་ལྷོདཔ་ཨིན་པས་ལགས། ཨིན་རུང་ཡང་ཏེ་ད་ང་བཅས་ར་གིས་འབད་མ་ཚུགས་རུང་ང་བཅས་ཀྱི་གྲབས་ང་བཅས་མཁསཔ་ལེ་ཤ་བྱོན་ཏེ་དེ་ཚུ་གིས་འབད་ཚུགས་འོང་མནོ་བའི་རེ་བ་འདི་ཏེ་ང་བཅས་ཀྱི་སེམས་ཁ་ལུ་ལྟ་བུ་ན་བུ་ར་བཅངས་སྡོདཔ་མས་ལགས། དེ་ལས་བརྟེན་ཏེ་གིས་ང་བཅས་ཀྱིས་གཞན་ཞབས་ཏོག་ག་ནི་ཞུ་མི་ཚུགས་པས། ང་བཅས་ཀྱིས་ཨ་ཙི་རེ་ཤེས་མི་འདི་ད་ཨ་ནི་ཡོངས་འབྲེལ་འདི་མ་ད་རྩ་འགེངས་བཤད། ཏེ་ད་ད་རེས་ནངས་པ་ཏེ་ང་བཅས་ར་གི་ཚན་རིག་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་ད་ག་ལུ་ཡང་ཏེ་དེ་སྦེ་ཕན་ཐོགས་ཚུགས་འོང་མནོ། ཏེ་ད་རང་གི་ཁ་ཐུག་ལས་ཏེ་དུས་ཚོད་བཏོན་ཏེ་གིས་སྦེ་ད་ཨ་ཙི་རེ་ཏེ་ཕྲ་ལ་ཕྲན་བུ་རེ་བསྟན་པའི་གི་ཞབས་ཏོག་ཆུང་ཀུ་ཅིག་འགྱོ་རུང་འགྱོ་ཡི། རྡོ་ཆེན་རྩིག་ས་རྡོ་ཆུང་དགོ། ས་ག་སི་གུ་སུ་དགོ་ཟེར་སླབ་དོ་བཟུམ་ཅིག་ཨིན་མས་མནོ་སྟེ་གིས་སྦེ་ཏེ་དེ་སྦེ་ང་རའི་ཁ་ཐུག་ལས་ཏེ་དེ་གཏམ་ཆེ་འདོད་གྲགས་འདོད་སྙན་འདོད་ཀྱི་ཆེད་དུ་ག་ནི་ཡང་མེན་ཟེར་ཞུ་ནི། དང་པ་ར་རྩ་བའི་བླ་མ་བཀའ་དྲིན་ཅན་མང་པོ་ཅིག་ཁྱད་པར་དུ་ཏེ་རིགས་ཀྱི་བདག་པོ་དགེ་འདུན་རིན་ཆེན་གྱི་ཐུགས་རྗེ་བྱིན་རླབས་ལུ་བརྟེན་ཏེ་གིས་སྦེ་ཏེ་ཧེ་མ་ལྷོ་ཡུལ་ཆོས་འབྱུང་ཏེ་ད་ཨ་ནི་འདི་ཚུ་ཨ་ཙི་རེ་ཏེ་རང་གི་གོ་ཡི་གི་སྐལ་བ་ཐོབ། ཁོང་གི་ཞབས་ས་ལས་ཞུ། ཏེ་དེའི་སྐབས་ལུ་ཁོང་གིས་གསུངས་གསུངས་མི་ལོ་རྒྱུས་གནམ་མེད་ས་མེད་ཡོད་ལགས། ཏེ་ད་རེས་བཟུམ་ཅིག་བཟུམ་སྦེ་སྒྲ་བཟུང་ཡོད་པ་ཅིན་འདི་ཏེ་ཨིན་མས། དེ་ག་དེ་བཟུམ་ག་ནི་ཡང་མིན་ནུག། ཏེ་ང་བཅས་ཀྱི་སེམས་ཁར་བཞག་མི་ཚུགས་པས་ལགས། བརྗེད་ངས་ལྷོ་ལ་ཧེ་རུ་ཀ་སོགས་དང་། བདེ་བར་གཤེགས་པ་རྣམས་ཀྱིས་བྱིན་མི་རློབ་ཟེར་མི་འདི་ཨིན་མས། ཏེ་བརྗེད་ངས་ཀྱིས་རློབ་པའི་སྒོ་ལས་ཏེ་ང་བཅས་ར་ལེ་ལོ་དང་བརྗེད་ངས་འདི་གིས་བཅོམ་སྦེ་སྦེ་ཏེ་ད་རེས་ནངས་པ་ཨ་ནི་སྦེ་ཞུ་ཡི་མནོ་ཅིག་མ་གཏོགས་ཅིག་ཏེ་དེ་མི་ཚུ་ག་ནི་ཡང་ང་བཅས་ཀྱིས་བསྒྲག་མི་ཚུགས་པས། ཨིན་རུང་ཡང་ཁོང་གི་ཐུགས་རྗེ་བྱིན་རླབས་ཀྱི་འཇུག་པ་ལས་བརྟེན་ཏེ་གིས་སྦེ་ཨ་ཙི་རེ་ཡར་ལས་ཡོད་རེ་རེ་ཨ་ནེམ་ཅིག་གསུངས་ཡི་སྨ་རེ། ཨ་ནཱ་ཨ་ནེམ་ཅིག་གསུངས་ཡི་སྨ་རེ་མནོ་མི་རེ་མ། ཚེ་སྔོན་མ་གི་ལོ་རྒྱུས་བཟུམ་ཚ་སུ་ཅིག་སྦེ་རྨི་ལམ་མཐོང་མཐོངམ་བཟུམ་ཚ་སུ་ཅིག་སྦེ་ཨ་ཙི་རེ་ཡོད་མི་ལས་བརྟེན་ཏེ་གིས་སྦེ་ཏེ་ཞུ་ཚུགས་མི་འདི་དེ་ལས་བརྟེན་ཏེ་ཨིན། ཏེ་ནཱ་ལས་ཕར་ཁྱེད་བསྟན་འཛིན་གྱི་སྐྱེས་བུ་གཞོན་ནུ་དམ་པ་འདི་ཚུ་གིས་ང་བཅས་བ་ལྷག་པའི་དྲག་པའི་ཏེ་ལོ་རྒྱུས་ཀྱི་ཁུངས་འབད་རུང་ང་བཅས་བ་དག་པའི་ཏེ་འབད་ཚུགས་འོང་མནོ་བའི་རེ་བ་དང་གཅིག་ཁར་ལུ་རང་གི་ཁ་ཐུག་ལས་རྩ་འགེངས་མི་འདི་དེ་ཨིན་ཟེར་ཞུ་དོ་ལགས། ལགས་སོ། ཞེས་གསུངས་སོ། ད་རེས་ཀྱི་ཨེམ་ཅིག་སྦེ་བཞག་དགོ་པས་ལགས།